ཚ་གྱང་ཡོད་དེ་གིས་སྦེ་ཨིན་ན་མེད་དེ་གིས་སྦེ་ཨིན་ན་རང་སླབ་མི་ཤེས་པས། ག་དེ་སྦེ་དྲི་ནི་འདུག་ཟེར་བ་ཅིན་ཝའི་དོ་རུང་བཏང་ད་དོ་མེན་ན་ཟེར། ཝའི་དོ་རུང་འཐུང་ད་དོ་མེན་ན་ཟེར། ཨ་ནི་སྦེ་དྲིས་སྐབས་སུ་ལུ་ལན་འདི་ག་ཅི་ཞུ་དོ་ཟེར་བ་ཅིན་ཨ་ཙི་རེ་ཨ་ཙི་ཅིག་མ་བཏང་པ་འདི་ཟེར་སླབ་སྦེ་བཞག་པས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། མི་ཚེ་ལེགས་བསྒྱུར་གྱི་ལས་རིམ་ཐེངས་གཉིས་པ་གཟིགས་མི་ཡོངས་ལུ་ཏེ་ད་རིས་མི་ཚེ་ལེགས་བསྒྱུར་གྱི་ལས་རིམ་འདི་ག་ར་གིས་གཟིགས་དོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་གཟིགས་དོ་མས། ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ངོས་ལེན་ནི་ལེགས་ཤོམ་སྦེ་ར་ཐོབ་དོ་ཟེར་ཞུ་ནི་ལགས། ད་ང་བཅས་ནཱ་མགྱོནམ་འདི་ཚུ་དེ་སྦེ་ཞུ་འབདཝ་ད་ལུ་ཏེ་ཁོང་ར་གི་གསུང་འདི་ལུ་གཞི་བཞག་འབདཝ་ད་ལུ་ཏེ་ཁོང་ར་གི་དེ་སྒང་གི་ཏེ་ཆང་དང་སྨྱོ་རྫས་ལག་ལེན་འཐབ་སྡོད་པའི་གི་གནས་སྐབས་ལུ་མས་ལགས། དུས་ཚོད་ཁར་ལུ་ཨ་ནི་སྒང་ལུ་འབད་བ་ཅིན་འབད་བ་ཅིན་ཏེ་ལ་ལུ་ཅིག་ཁྲིམས་འགལ་གྱི་ལཱ་རེ་འབད་མི། ཏེ་ལ་ལུ་ཅིག་བཟའ་ཚང་ནང་ལུ་སྟབས་བདེཝ་མ་བདེཝ་བཟོ་མི། ཏེ་ལ་ལུ་ཅིག་མི་སྡེ་ནང་ལུ་སྟབས་བདེཝ་མ་བདེཝ་བཟོ་མི་ལེ་ཤ་ཅིག་ར་འདུག་ལགས། ཏེ་དེ་ཚུ་ཡང་ཁོང་གིས་ནཱ་ལུ་ཏེ་དེ་སྦེ་བཤདཔ་ཨིན་པས། ལ་ལུ་ཅིག་ཏེ་སྦ་གསང་མེད་པར། ཨིན་རུང་ཡང་ད་ལས་རིམ་གཟིགས་མི་ཚུ་གིས་ང་བཅས་ཡང་བསྐྱར་དུ་ཞུ་དོ། ཏེ་འདི་ཚུ་གནམ་མེད་ས་མེད་ཅིག་ཧ་གོ་དགོཔ་དང་ཤེས་དགོཔ་མེད་ཟེར་ཞུ་ནི་ལགས། ཏེ་འདི་ཚུ་འདི་གནས་སྟངས་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་འདི་ཚུ་ཁོང་ར་གིས་བཤདཔ་ཨིན་པས། དེ་འབདཝ་ད་ལུ་གནས་སྟངས་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ཁོང་ར་གི་མི་ཚེ་འདི་དེ་སྦེ་ར་ཡོདཔ་ཨིན་ན་ཟེར། ཏེ་དེ་སྦེ་མེནམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་གི་དུས་ཚོད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཁོང་ར་གི་མི་ཚེ་འདི་ག་དེ་སྦེ་སྐྱོང་སྡོད་དོ་ག། ཏེ་འདི་ཚུ་ལེགས་ཤོམ་སྦེ་ར་ཏེ་གཟིགས་ཏེ་གིས་སྦེ་དེ་སྦེ་ར་ཧ་གོ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་ཚེ་ལེགས་བསྒྱུར་ཟེར་མི་འདི་ར་ཏེ་ཧེ་མ་ལཱ་ག་དེ་སྦེ་འབད་དེ་འབད་རུང་ཏེ་ཁོང་ར་གི་ཏེ་ལེགས་ཤོམ་ཅིག་ལུ་འགྱུར་མི་འདི་ལུ་གཞི་བཞག་སྟེ་གིས་ལས་རིམ་འདི་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ང་ར་གི་སྐུ་མགྲོན་འདི་ངོ་སྤྲོད་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་མིང་འདི་འབད་བ་ཅིན་བི་དཱན་ས་ནི་ཡ་སི། ཏེ་ཁོ་ར་རྫོང་ཁག་འདི་འབད་བ་ཅིན་རྩི་རང་ཨིན་ལགས་མས་ལགས། སྡོད་ས་མར་མས། ཨིན་རུང་ཏེ་ཁོ་ར་གི་གནས་སྟངས་གུ་དེ་སྦེ་གཞི་བཞག་སྟེ་གིས་ལས་རིམ་ཕུལ་འབདཝ་ད་ལུ་ཏེ་མི་རང་རང་སོ་སོ་གི་ཏེ་སྟབས་བདེཝ་དང་མ་བདེཝ་གནས་སྟངས་འདྲ་མིན་སྣ་ཚོགས་ལེ་ཤ་ཅིག་ར་འོང་མས། དེ་འབདཝ་ད་ལུ་འདི་ཚུ་བཟེ་བ་ཨིན་པ་ཅིན་རང་གིས་བཟེ་བ་ཨིན། དེ་ལས་བཟེ་བ་མེནམ་འདྲཝ་ཅིག་འབད་བ་ཅིན་བཟེ་བ་མེན་པས། ཏེ་རང་གིས་ལེགས་ཤོམ་སྦེ་ར་བརྟག་ཞིབ་དཔྱད་དེ་གིས་སྦེ་ཧ་གོཝ་འདྲཝ་ཅིག་འབད་བ་ཅིན་ཏེ་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་འགྱོ་བཏུབ་པས། དེ་འབདཝ་ད་ལུ་ཏེ་བཟེ་བ་ཨིན་རུང་དེ་ཚར་གཅིག་སྦེ་ལེགས་ཤོམ་འགྱོ་རུང་དེ་ཚར་གཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཏེ་མི་ཚེ་འདི་ག་དེ་སླབ་མ་ཤེསཔ་ཅིག་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བི་དཱན་ཁྱོད་ར་ང་ར་གི་དྲི་བ་ཐབས་ཅིག་ངོས་ལེན་འབད་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། མ་པ་ཁྱོད་ར་དང་ཞག་ཐེངས་དང་པ་གི་ནང་ལུ་ང་དང་གཅིག་ཁར་དེ་ནང་ལུ་བཅའ་མར་གཏོགས་ནི་གི་ལོ་རྒྱུས་ཅིག་ཡོད། ཏེ་ཨིན་རུང་ཁྱོད་ར་མར་རྩི་རང་འབད་འབད་ནི་དེ་གིས་ད་ད་རིས་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཏེ་ལཱ་ཁག་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ཁྱོད་ནཱ་སྡོད་ས་ནཱ་རྒྱལ་ས་ལྟེ་བ་ལུ་སྦེ་དེ་སྦེ་ནཱ་ཨིན་པས། ད་ཨ་ནི་འབདཝ་ད་ལུ་ཞོར་ཁར་སྦེ་ཁྱོད་ཀྱིས་ནཱ་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་སྐབས་ཅིག་ལཱ་ག་ཅི་འབད་དོ་ད། ད་ལྟོ་འདི་ང་ཧེ་མ་འདི་མར་རྒེད་འོག་ནང་ལཱ་འབདཝ་ཨིན་ལགས། མེན་ཌ་སྒང་རྒེད་འོག་ཨེཌ་མི་ནིས་ཊེ་ཤཱན་ནང་ལཱ་འབདཝ་ཨིན། ཏེ་ད་ལྟོ་མར་ལས་རི་ཛའིན་འབད་སྦེ་ཏེ་ང་ར་གི་ཚོང་ཁང་ཅིག་ཡོད་ལགས། ཚོང་ཁང་གོ་རོ་ས་རི་ཅིག་ཡོད་ལགས་ད་ལྟོ། དེ་ལས་ང་ར་གི་རྩི་རང་ལུ་ཡོདཔ་ཨིན་ན། མེན་ནཱ་ར་ཡོད་ལགས། བ་བི་ས་ལུ། བ་བི་ས་ལུ་ཡོད། ཏེ་ཚོང་ཁང་གི་མིང་ཡང་ང་ར་གི་བུ་གི་མིང་ཨིན་ལགས། རིག་གསལ་ཇེ་ནེ་རལ་སི་ཊོར་ཟེར་ཡོད་པས་ལགས། སྦོམ་ཡོད་པས་ཧོལ་སེལ་གྱི། དེ་ལས་ང་ར་གི་ཨོ་ཕིསི་ཆུང་ཀུ་ཅིག་ཡོད་པས་ལགས། ག་རི་གི་ཏེ་རི་ཡལ་ཨེསི་ཊེཊ་གི་ཨོ་ཕིསི་ཅིག་ཡོད་པས་ལགས། ཏེ་ཨ་ནི་སྦེ་སྦེ་ནཱ་ར་ཡོད་ལགས། མར་སྡེབ་སི་ནང་སྡོད་དོ་ལགས་ད་ལྟོ་འདི། སྡེབ་སི་ནང་། འོང་ལགས། ངན་རྐྱབ་བུ་བཞི་ཡོདཔ་ཨིན་མས་ཞུ། འོ་ངན་རྐྱབ་ཅིག་ལགས། བུ་ཡང་བུ་གཉིས་ཡོད་ལགས། བུ་གཉིས་ཨ་ལུ་གཉིས། འོང་ལགས། ངན་རྐྱབ་སྦེ། ད་མ་པ་ཁྱོད་ཀྱིས་གསུངས་ཟེར་རུང་ཁྱོད་ར་གི་ཧེ་མ་གི་གནས་སྟངས་དུམ་གྲ་ཅིག་འདི་གོ་ཡི་ལགས། ཏེ་ཁྱོད་ར་གི་ངོ་ཤེས་མི་འདི་ཚུ་ལས་དུམ་གྲ་རེ་དྲིས་ད་ཡི། ཨ་ནི་འབདཝ་ད་ལུ་དེ་སྒང་གི་འདི་ཁྱོད་ང་ར་གི་བསམ་འཆར་ཨིན་ལགས། མ་པ་མནོ་བསམ་ར་བཏང་མ་ཚུགས་པའི་གནས་སྟངས་རེ་ཤར་ནུག་ཁྱོད་ལུ། ད་ཨིན་རུང་ཁྱོད་ར་གིས་དེ་ནང་ལུ་འདྲེས་ཀྱི་སྦེ་ཁྱོད་ར་གིས་མནོ་བསམ་ཅིག་བཏང་། ད་ཨ་ནི་འབདཝ་ད་ལུ་ཁྱོད་ར་གི་མི་ཚེ་གི་གནས་སྟངས་ཅིག་ཁྱོད་ར་གིས་ལེགས་ཤོམ་སྦེ་ར་ཧ་གོ་འབད་ཞིནམ་ལས་ད་ད་ལྟོ་འབད་བ་ཅིན་མ་པ་ཁྱོད་ཀྱིས་རྒེད་འོག་གི་ཡིག་ཚང་ནང་ལས་ཕར་ཡང་དེ་ནང་ལུ་ཕྱག་ཞུ་ཞུཝ་མས། ད་དེ་བཟུམ་སྦེ་ད་དེ་ཡང་མེན་པའི་གི་ད་ལྟོ་འབདཝ་འདྲཝ་ཅིག་འབད་བ་ཅིན་ཁྱོད་ཀྱི་ཚོང་ལཱ་དང་ད་དེ་བཟུམ་སྦེ་ཏེ་བཟའ་ཚང་འདི་ཚུ་ཡང་ཕུན་སུམ་ཚོགས་ཏོག་ཏོ་ཡོད་པའི་ལོ་རྒྱུས་མས། ད་མ་པ་འདི་ཚུ་འདི་ཁྱོད་ར་གི་མི་ཚེ་གི་འགྱུར་བ་ཅིག་མས་པ་ལགས། དེ་འབདཝ་ད་ལུ་ཨ་ནི་ད་ལྟོ་གི་འགྱུར་བ་འདི་ཧེ་མ་ག་དེ་སྦེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་གནས་སྟངས་གུ་ལྷོད་ལྷོདཔ་ཨིན་ན་ཟེར་མི་ཅིག། ཏེ་ཧེ་མ་འདི་སྒང་ག་དེ་སྦེ་སྡོད་ལགས། ཁྱོད་ར་ཆང་དང་སྨྱོ་རྫས་གཉིས་ཆ་ར་ལག་ལེན་འཐབ་ཨིན་པའི་གི་ལོ་རྒྱུས་ཅིག་གོ་ཡི་ལགས། ག་དེ་སྦེ་སྨོ་འདི་ལགས། ཐུགས་བདེན་ལགས། འདི་ཨིན་ལགས། ཏེ་ནཱ་སར་གྱིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཧེ་མ་ཆུང་ཀུ་སྒང་ནང་སྡོདཔ་ད་གནམ་མེད་ས་མེད་དཀའཝ་སྤྱད་ཡི་ལགས། ཏེ་ད་ང་ར་གི་ཏེ་ང་ར་གི་སི་ཊོ་རི་ཐུང་ཀུ་ཅིག་སླབ་པ་ཅིན་ཏེ་ཧེ་མ་ཆུང་ཀུ་སྒང་ནང་འདི་ང་མར་ཏིང་ཏི་སྦེ་སྡོད་ཡི་ཟེར་ཞུ་ནི་ཨིན་པས་ལགས། གཞལམ་སྒང་ལུ། ཏེ་གཞལམ་སྒང་སྡོདཔ་ད་ལུ་ཏེ་སྨྱོ་རྫས་ལོ་ཏམ་ཁུ་ལོ་ཆང་ལོ་ཨ་ནི་བཟུམ་མཐོང་ཡང་མ་མཐོང་ཟེར་ཞུ་ནི་ཨིན་པས་ལགས། ཏེ་ང་གི་ཨ་པ་དང་ཨའི་འདི་ཏེ་མི་ནམ་ཆུང་ཅིག་ཨིན་ལགས། ཏེ་ལེ་བར་ཅིག་ཨིན་ཞུ་ནི་ཨིན་ལགས། PWD ནང་ལཱ་འབད་འོང་ལེ་བར་ཅིག་ཨིན་ལགས། དེ་ལས་མར་ང་བཅས་འདི་མར་རྩི་རང་ལས་ཨ་པ་དང་ཨའི་འདི་ཏེ་གཡུས་ཁ་ལུ་ཏེ་བཟའ་ནི་འཐུང་ནི་མ་ལངམ་པར་ཏེ་མར་གཞལམ་སྒང་འགྱོ་འགྱོཝ་ཨིན་པས་ཟེར་ཞུ་ནི་ཨིན་ལགས། ཆུང་ཀུ་སྒང་ནང་། ཏེ་ང་ནི་ནཱ་ 4-5 ཡརསི་སྡོད་སྡོདཔ་མས་ལགས། ལོ་བཞི་ལྔ་ལུ་ཏེ་མར་གཞལམ་སྒང་འགྱོ་སྟེ་PWD ནང་ལཱ་འབད་དེ་ང་བཅས་ལུ་མར་ཏིང་ཏི་སྦེ་སླབ་མི་སི་ཀུལ་ནང་བཙུགས་བཙུགསཔ་ཨིན་ལགས་ཨ་པ་དང་ཨའི་གིས། ཏེ་སི་ཀུལ་ནང་བཙུགས་པའི་སྒང་ལུ་ཏེ་ང་བཅས་ག་ནི་ཡང་མི་ཤེས་ཟེར་ཞུ་ནི་སྦེ་ལགས། ནོར་རྫས་ལོ་ཏམ་ཁུ་ལོ་ཆང་ལོ་མཐོང་ཡང་མ་མཐོང་ཟེར་ཞུ་ནི་སྦེ་ལགས། ཏེ་སྦོམ་འགྱོ་བའི་ཤུལ་ཁ་ལུ་དཔེ་ཆ་ལྟ་ཡི་ལྟ་ཡི་ར་ཏེ་ཨ་པ་གྱོངས་ཡི་ཟེར་ཞུ་ནི་སྦེ་ལགས། 2006 ནང་ལུ་གནམ་ལོ་2006 ནང་ལུ་ཨ་པ་གྱོངས་ཡི་ལགས། ཏེ་ཨ་པ་གྱོངས་ཞིནམ་ཤུལ་ཁ་ལས་ཏེ་ཨའི་རྐྱངམ་ཅིག་ཨིན་དེ་གིས་ཨའི་གིས་འབད་མ་ཚུགས་ཟེར་ཞུ་ནི་སྦེ་ལགས། ཏེ་ཁྱིམ་ནང་ལུ་སྤུན་ཆ་གནམ་མེད་ས་མེད་ལགས། ངེའི་ཨ་ཞིམ་ལྔ་དང་བུ་གཉིས་ལགས་ང་བཅས། སྦོམ་ཤོས་ཅིག་ཨིན་ན། མེན་ཆུང་ཀུ་ལགས། ཆུང་ཤོས་ཅིག་ཨིན། ཡེས་ལགས། དེ་ལས་ང་གཉིས་བུ་ནང་ལས་ཆུང་ཤོས་དེ་ང་ཨིན། དེ་ལས་ང་འོང་དོ་ལས་ང་གི་མར་ལས་ནུམོ་གཉིས་ཨིན་ལགས། ཏེ་ག་ཡང་དཔེ་ཆ་ལྟ་མ་ཚུགས་ཞུ་ནི་སྦེ་ལགས། ཏེ་ང་རྐྱངམ་ཅིག་དཔེ་ཆ་ནང་བཙུགས་ཡི་ལགས་སི་ཀུལ་ནང་ལུ། ཏེ་ག་ར་སི་ཀུལ་ནང་ལས་འཐོན་སྦེ་ལཱ་འབད་ཟེར་ཞུ་ནི་སྦེ་ལགས། ད་ཏེ་ང་སི་ཀུལ་དཔེ་ཆ་ལྟ་བའི་ཤུལ་ཁ་ལུ་ཏེ་ཨ་པ་གི་ནུ་གཅུང་ཨ་ཁུ་གིས་ནཱ་ཐིམ་ཕུག་འཁྱིད་འབག་ཡི་ཞུ་ནི་སྦེ་ལགས། ཨ་པ་གྱོངས་ཡི་ལགས། ཏེ་ཨ་པ་གྱོངས་མི་ཤུལ་ཁ་ལུ་ཨ་ཁུ་གིས་ནཱ་ཐིམ་ཕུག་འཁྱིད་འབག་ཡི་ཟེར་ལགས། ཀ་ལ་བ་ཛར་སྡོད་ཡི་ལགས་ཐིམ་ཕུག། ཏེ་ཀ་ལ་བ་ཛར་འཁྱིད་འབགཔ་ད་ལུ་ཏེ་ང་ལྕང་བའུན་ཌི་སི་ཀུལ་ལྟ་ཡི་ལགས། ཨ་ནི་ཊའིམ་ནང་ལུ་ང་ཀི་ལཱསི་ཕའིབ་ནང་སྡོད་ཡི་ལགས། སློབ་རིམ་ལྔ་པ་ནང་སྡོད་ཡི་ལགས། ཏེ་ཨ་ནཱ་སྡོདཔ་ད་ལུ་ཏེ་དེ་ལས་འབདན་ཏེ་མར་ལྕང་བའུན་ཌི་སི་ཀུལ་ལྟཝ་ད་ལུ་ཆ་རོགས་འདི་ཚུ་ཐོབ་ཅི་ལགས། ཏེ་ཆ་རོགས་འདི་ཚུ་ག་ར་གིས་ལ་ལུ་ཏམ་ཁུ་འཐུང་ནི་ལ་ལུ་ནོར་རྫས་འབད་མི་ལ་ལུ་སྒོ་ཊི་ཟ་མི་འདི་ཚུ་ཆ་རོགས་དང་མཉམ་ཆ་ཡི་ལགས། དཔེ་ཆ་ལྟ་སྡོད་པའི་སྒང་། དཔེ་ཆ་ལྟ་བའི་དེ་གི་ཡེས་ལགས། ཨ་ནཱ་མར་ལྕང་བའུན་ཌི་ནང་སྡོད་ཡི་ལགས། ཏེ་དཔེ་ཆ་ལྟ་བའི་ཤུལ་ཁ་ལུ་ཨ་ནཱ་དེ་ལས་ཅིག་ཁ་ལས་ཨའི་ཡང་གྱོངས་ཡི་ཟེར་ཞུ་ནི་སྦེ་ལགས། ངེ་གི་ཨའི་ཡང་གྱོངས་ཡི་ལགས། ཏེ་དེ་ལས་དེ་ཁ་ཅིག་དཔེ་ཆ་ལྟ་མ་ཚུགས་སྨོ། དཔེ་ཆ་འདི་ལྟ་ཡི་ལགས། དཔེ་ཆ་འདི་ང་ལུ་ལྟ་རེ་ནང་གི་ལྟ་བཅུག་ཡི་ལགས། དེ་ལས་ཨའི་གྱོངས་ཡི་ཤུལ་ཁ་ལུ་ཏེ་ང་གནམ་མེད་ས་མེད་ཤུགས་ཐོན་ཡི་ལགས། ནོར་རྫས་ནང་ལུ་ཆང་འཐུང་ལྟས་ངན་འབད། ཏེ་མར་སི་ཀུལ་ནང་སྡོདཔ་ད་ར་ཇེལ་ནང་ཡང་འཛུལ་ཡི་ལགས། བཙོན་ཁང་ནང་ཡང་འཛུལ་ཡི་ལགས། མར་ལྕང་བའུན་ཌི་སི་ཀུལ་སྡོདཔ་ད་ར་ཏེ་ཌྲག་ཀེསི་ནང་བཟུང་ཡི་ལགས། ཨ་ནཱ་ཡང་ཏེ་ང་གིས་1 year 6 months སྡོད་ཡི་ལགས། བཙོན་ཁང་ནང་གོ་ནང་ལུ་སི་ཀུལ་ནང་ར་སྡོདཔ་ད་ར། ཏེ་ལོ་གཅིག་དང་ཟླཝ་དྲུག། དྲུག་སྡོད་ཡི་ལགས། མར་ཨ་ནི་YDRC སྡོད་ཡི་ལགས། རྩི་མ་ཤམ་YDRC། ཏེ་ང་བཅས་འདི་ཨན་ཌར་ཨེཇ་གི་འདི་ཚུ་མར་བཞགཔ་མས་པ། YDRC། ཏེ་YDRC ནང་སྡོད་ཡི། ད་ཁྱོད་འདི་ནང་ལུ་ལག་ལེན་འཐབ་འཐབ་རྐྱབ་རྐྱངམ་ཅིག་སྨོ། ཡང་ཅིན་དུམ་གྲ་རེ་ཚོང་ཅིག་རྐྱབ་ཀྱི་ཨིན་ན་སྨོ་ག་དེ། ཚོང་འདི་ཨ་ནི་ཊའིམ་ནང་འདི་མ་རྐྱབ་ལགས། ཤུལ་ལས་རྐྱབ་ཅི་ལགས། ཤུལ་ལས་འབདན་རྐྱབ་ཅི་ལགས། ཨ་ནི་ཊའིམ་ནང་གཟབ་གཟབ་རྐྱངམ་ཅིག་ལགས། ཏེ་1 year 6 months ཨན་ཌར་ཨེཇ་འབད་ནི་དེ་གིས་1 year 6 months ལོ་གཅིག་དང་ཟླཝ་དྲུག་ཐོབ་ཅི་ལགས་ཁྲིམས་ཆད། དེ་ལས་འབདན་ཨ་ནཱ་ལས་ཐོན་ཅི། དོ་རུང་སི་ཀུལ་དཔེ་ཆ་ལྟ་ཡི་ཟེར་ཞུ་ནི་སྦེ་ལགས། ཀོན་ཊི་ནིའུ། གོ་སྐབས་ཐོབ་ཅི་ག། ཐོབ་ཅི་ལགས་ཐོབ་ཅི། ཏེ་ལོ་པཎ་འདི་ཚུ་གིས་གནམ་མེད་ས་མེད་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་ཅི་ཞུ་ནི་སྦེ་ལགས་ང་ལུ། དེ་ལས་ང་ལྕང་ཟམ་དུ་སི་ཀུལ་འོང་ཡི་ལགས། ལྕང་ཟམ་དུ་སི་ཀུལ་འོངམ་ཅིག་མ་གི་པིརིན་སི་པཱལ་གིས་གནམ་མེད་ས་མེད་ང་ལུ་རྒྱབ་སྐྱོར་མཛད་མཛད་ལགས། མོ་གི་མིང་འདི་ཇི་མི་ཆོས་སྒྲོན་ཟེར་སླབ་ཨིན་ལགས། པིརིན་སི་པཱལ་ཇི་མི་ཆོས་སྒྲོན། ད་ལྟོ་མོ་འདི་ད་ང་སི་ཀུལ་ནང་ཨིན། ད་ལྟོ་སེཀ་རི་ཊ་རི་ག་ཅི་ཨིན་ན་ཅིག་མེ་ཌམ་གིས་ཐོབ་ཅི་ཞུ་ནི་སྦེ་ལགས། དེ་ལས་མོ་གིས་མནོ་མནོ་ཅིག་ར་ང་ལུ་ཆ་རོགས་འབད་ཡི་ཞུ་ནི་སྦེ་ལགས། མོ་གིས་ངེ་གི་སི་ཊོ་རི་གོ་ཅི། དེ་ལས་མོ་གིས་ང་ལུ་འབོ། མོ་གི་ཁྱིམ་ནང་བཞག། དེ་ལས་ངེ་གི་ཨའི་གྱོངམ་ད་ཡང་མོ་སྡོད་ཡི་ཞུ་ནི་སྦེ་ལགས། ཏེ་ཨའི་གི་ཨ་ནི་རིམ་གྲོ་འདི་ཚུ་འབདཝ་ད་ཏི་རུ་བྱིན་མི་ག་ར་མེ་ཌམ་ཇི་མི་ཆོས་སྒྲོན་ཨིན་ཟེར་ཞུ་ནི་སྦེ་ལགས། མེ་ཌམ་ཇི་མི་ཆོས་སྒྲོན་མེ་ཌམ་ཀརྨ་མེ་ཌམ་མཁའ་འགྲོ་མར་ལྕང་ཟམ་དུ་སི་ཊཱཕ་འདི་ཚུ་ག་ར་གིས་ཏི་རུ་མནོ་མནོ་ཅིག་བྱིན་ཞུ་ནི་སྦེ་ལགས། ཨའི་གྱོངམ་ད་ལུ་ཏེ་ཏི་རུ་བྱིན། དེ་ལས་ང་ལུ་ང་གིས་ཏེ་ཀི་ལཱསི་ཨེཊ་རྫོགས་ཅི། ཀི་ལཱསི་ཨེཊ་རྫོགས་ཅི། གཞན་ང་གི་པི་ལེསི་མེནཊ་འདི་མར་YHS ཨིན་པས་ལགས། ཏེ་YHS ནང་ལུ་ང་ལུ་ཨེཌ་མི་ཤཱན་མ་བྱིན་ཅི་ཞུ་ནི་སྦེ་ལགས། སི་ཀུལ་ནང་ལུ་ཁྱོད་གནམ་མེད་ས་མེད་ལྟས་ངན་ཨིན། ཁྱོད་ཀྱིས་ང་བཅས་ཀྱི་སི་ཀུལ་ནང་མ་ཅིག་སི་ཀུལ་མེདཔ་བཏང་འོང་། ཁྱོད་ཀྱིས་སི་ཀུལ་མི་ཐོབ་སླབ་སྦེ་ང་ལུ་མ་བྱིན་ལགས། དེ་ལས་ང་དོ་རུང་ལོག་ལོག་སྟེ་པིརིན་སི་པཱལ་འབད་སར་འགྱོ་ཡི། ལྕང་ཟམ་དུ་པིརིན་སི་པཱལ་འབད་སར། དེ་ཁར་ཁྱོད་ར་རྐྱངམ་ཅིག་ཨིན་ན་ཏེ་ཆ་རོགས་འབད་མི་ག་ཡང་མེད་པ་སྤུན་ཆ་འདི་ཚུ། ག་ཡང་མེད་པ་ཏེ་ལགས། ག་ཡང་མེད། ཨ་ཞིམ་འདི་ཚུ་འདི་ཏེ་ག་ར་ངན་རྐྱབ་སྦེ་ཏེ་ཡར་འགྱོ་མར་འགྱོ་འབདཝ་ད་ལུ་ཏེ་སྡོད་ནི་གི་ས་གོ་ཡང་མེད། དེ་ལས་ཡར་སྡོད་མར་སྡོད་ཏེ་སྐབས་ཆ་རོགས་ཁྱིམ་ནང་སྡོད། ནཱ་སྡོདཔ་ད་དཔེ་ཆ་ལྟ་སྡོད་པའི་སྐབས་ལུ་ར་ཆ་རོགས་ཚུ་གཅིག་ཁར་སྡོད་སྡོདཔ་ཨིན། ཡེས་ལགས། ཆ་རོགས་ཚུ་གཅིག་ཁར་སྡོད་སྡོད། སྡོདཔ་ད་ལུ་རང་གི་སྤུན་ཆ་གཅིག་ཁར་ཡང་སྡོད། སྡོདཔ་ད་ཨ་ཞིམ་གཅིག་ཁར་སྡོད་སྡོད་ལགས། སྡོདཔ་ད་ལུ་ཨ་ཞིམ་ངན་རྐྱབ་ཡར་མར་འབདཝ་ད་ལུ་ཏེ་སྐབས་སྟབས་མི་བདེ་བས་ལགས་ཁྱིམ་ནང་ལུ། ཏེ་སྐབས་ཁྱིམ་ནང་ཏེ་སྐབས་ཆ་རོགས་འབད་ས་ཏེ་སྐབས་རོགས་ཀྱི་གཱ་རི་གི་ནང་ཁོ་ན་ཏེ་སྐབས་24/7 གི་གདོང་ཁར་ཨ་ནི་སྦེ་སྡོད་ཡི་ལགས། ད་ཨ་ནི་ཅིག་དྲི་དགོ་པས་ད་ཁྱོད་ལུ། ད་མ་པ་ཧེ་མ་གི་མནོ་བསམ་བཏང་འབད་བ་ཅིན་ད་ལྟོ་ར་ཏེ་བཟོད་མ་ཚུགས་པའི་གི་སྡུག་བསྔལ་ལོག་སྟེ་ར་ཁོ་ནི་ཅིག་ཨིན་རུང་ད་ཁྱོད་འབད་བ་ཅིན་ད་ཧེ་མ་བཟོད་མི་འདི་བཟོད་སོཔ་སྦེ་ཁྱོད་ར་གིས་ཧ་གོ་མས་པ་ཏེ་སྨོ། ཁྱོད་ར་གིས། ཡེས། ད་ཡེས་ལགས། ཧེ་མ་གི་འདི་ད་ཧེ་མ་དེ་སྦེ་ཡར་སོཔ་མས། ད་དེ་ཕར་གི་མནོ་བསམ་བཏང་དགོ་མས་ཟེར་མི་འདི་ཏེ་ཕོ་སྐྱེས་གཞན་དང་མ་འདྲཝ་ཕོ་སྐྱེས་ཅིག་སྦེ་ཏེ་དེ་སྦེ་མནོ་བསམ་བཏང་དོ་ང་ཁྱོད་འབད་བ་ཅིན། ག་ཅི་སྨོ་ཟེར་བ་ཅིན་དེ་སྒང་ཁྱོད་ར་ཆོས་ཡོན་ཏན་ལྟ་བའི་སྒང་ལུ་ཡང་ཏེ་དེ་བཟུམ་སྦེ་ཆ་རོགས་ཀྱི་ཞོར་ཁ་ལས་སྦེ་ཆང་དང་ཏམ་ཁུ་དེ་བཟུམ་སྦེ་སྨྱོ་རྫས་དུམ་གྲ་རེ་ལག་ལེན་འཐབ་སྟེ་གིས་སྦེ་ལོ་ན་ཆུང་ཀུ་སྒང་ལས་ར་ཏེ་དེ་ནང་ལུ་དོ་དམ་རྒྱལ་ཡོངས་ལུ་ཡང་འཛུལ་འཛུལ་གྱི་ལོ་རྒྱུས་འདུག། ཏེ་ཨིན་རུང་ཡང་དེ་ནང་ལུ་ཁྱོད་ལོ་གྲངས་དེ་ཚུ་ཚང་སྦེ་ཏེ་འོང་རུང་ཁྱོད་དཔེ་ཆ་ལྟ་ནི་གི་ཁྱོད་ར་གི་སློབ་དཔོན་དང་དེ་ཚུ་གིས་ག་ར་གིས་ཆ་རོགས་འབད་འབད་ཞིནམ་ལས་ཁྱོད་ཆོས་ཡོན་ཏན་འཕྲོ་མཐུད་དེ་ལྟ་ནི་གི་གོ་སྐབས་ཅིག་གནང་ནུག། ད་ཁྱོད་ར་གིས་འབད་བ་ཅིན་དེ་ནང་ལུ་ད་ང་ར་གི་མི་ཚེ་འདི་དེ་བ་དྲག་པས། ཡང་ཅིན་སློབ་གྲྭ་ལེགས་ཤོམ་ཅིག་འཚོལ་ཏེ་གིས་སྦེ་ཏེ་ཡོན་ཏན་འདི་ལེགས་ཤོམ་སྦེ་ར་ལྟ་སྦེ་འབད་དགོ་པས་ཟེར་ཁྱོད་ར་གིས་མནོ་བསམ་བཏང་སྦེ་དེ་སྦེ་འབད་འབདཝ་འོང་། ཏེ་སློབ་གྲྭ་གཞན་མི་ཅིག་ནང་ལུ་དེ་སྦེ་འཚོལ་བར་འགྱོ་འབདཝ་ད་ལུ་ཁྱེད་ཧེ་མ་གི་གནས་སྟངས་འདི་ལས་བརྟེན་ཏེ་གིས་སྦེ་ལ་ལུ་ཅིག་ངོས་ལེན་འབད་ཚུགས་པ་འདི་ལཱ་ཁག་ཡོད་ལགས། ངོ་མ་ར་ང་བཅས་སེལ་དགོཔ་འདི་འདི་ཨིན་ལགས། ཏེ་རོགས་འདི་བཟུམ་མའི་གི་དཀའ་ངལ་ཐོབ་མི་འདི་བཟུམ་མའི་གི་འབད་ཚུགས་ཟེར་གདོང་ཁར་ཐོན་འོང་མི་འདི་ཚུ་ལུ་ང་བཅས་ཀྱིས་ཁོང་ར་གི་རྒྱབ་ཁུངས་ཅིག་ལེགས་ཤོམ་སྦེ་ཧ་གོ་འབད་ཞིནམ་ལས་གོ་སྐབས་ཅིག་བྱིན་པ་ཅིན་འདི་ཚུ་གིས་འབད་ཚུགས་པས་ལགས། གོ་སྐབས་འདི་མ་བྱིནམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ཏེ་འབད་ཚུགས་ག་མི་ཚུགས་ག་ང་བཅས་ཀྱིས་རྩ་དང་སྤུ་ལས་ཞུ་མི་ཤེས་པས། ད་ཨ་ནི་འབདཝ་ད་ལུ་ཁྱོད་ར་ལུ་སྤུན་ཆ་ཡང་མ་ཧེ་བཟུམ་ཅིག་འདུག། ཏེ་འདི་བཟུམ་མའི་མ་པ་ཁྱོད་ར་གི་ཕམ་འདི་ཏེ་ཁྱོད་ར་ཆུང་ཀུ་སྒང་དེ་སྦེ་སྐབས་ལས་ར་འདི་ནང་ལུ་ཚུད་ལས་ཏེ་སྡོདཔ་མས། ཏེ་འདི་ཚུ་འདི་ཏེ་ཚེ་མི་རྟག་པ་མས། རང་འབད་རུང་ཏེ་མི་རྒན་ཤོས་དང་གཞོན་ཤོས་ཟེར་ཏེ་འགྱོ་མི་བཏུབ་པས། ཏེ་མི་རྟག་པ་འདི་རང་གི་གདོང་ཁ་ལུ་ལྷོད་པའི་སྒང་ལས། ཏེ་ཨིན་རུང་ཁྱོད་ཀྱི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ཏེ་ཕམ་མེད་དེ་འབད་རུང་ཁྱོད་ར་གི་སྤུན་ཆ་འདི་ཚུ་འདུག། ནཱ་སྡོད་པའི་སྐབས་ལུ་ར་ཁྱོད་ཆོས་ཡོན་ཏན་ལྟ་སྟེ་འབད་རུང་ཏེ་ཁྲེ་ཁྲེ་ཆ་རོགས་ཚུ་ཅིག་ག་ཏེ་ཁྲེ་ཁྲེ་རོགས་ཀྱི་གཞན་མི་གི་སྣུམ་འཁོར་ནང་ལས་ཕར་དེ་སྦེ་ཉལ་ཉལཝ་གི་ལོ་རྒྱུས་འདི་ཚུ་འདུག། ད་ལས་རིམ་གཟིགས་མི་ཚུ་གིས་ག་ཅི་མནོ་བསམ་བཏང་ནི་ཉེན་ཁ་འདུག་ཟེར་བ་ཅིན་ཏེ་ཁོ་ལུ་སྤུན་ཆ་ནི་ལེ་ཤ་འདུག། ད་འདི་བཟུམ་སྦེ་ཁོ་ར་ཆོས་ཡོན་ཏན་རྩ་འགེངས་ནི་གི་ལྟ་ནི་གི་སྦེ་ཏེ་དཔའ་བཅམ་མི་མི་ངོམ་ཅིག་སྦེ་སྡོད་དེ་འབད་ནི་མས། དེ་འབདཝ་ད་ལུ་སྤུན་ཆ་འདི་ཚུ་གིས་རྩིས་ད་ཅིག་མ་བཏང་མེན་ན། ཡང་ཅིན་བི་དན་ཁྱོད་ག་ཏེ་སྨོ། ཁྱོད་ང་བཅས་ཁོང་ལས་ཆ་རོགས་འབད་དགོཔ་ག་ཅི་འདུག། ཡང་ཅིན་སྤུན་ཆ་གིས་འབད་རུང་སྦོམ་ཤོས་ཚུ་གིས་འབད་རུང་ང་བཅས་འབད་ས་ཤོག། ང་བཅས་ཀྱིས་བདག་འཛིན་འཐབ་ཨ་ནི་འབད་གེ་ཟེར། ཏེ་ཁོང་ལུ་ཡང་ཨ་ནི་བཟུམ་རྒྱབ་སྐྱོར་བྱིན་མི་འདུག་ག། ད་ཨ་ནི་འབདཝ་ད་ལུ་ཁྱོད་ཀྱི་སྤུན་ཆ་གི་ཐད་ཁར་ལུ་དྲི་བ་རེ་བཀོད་ཡང་ཅིན་ཆ་རོགས་ལས་མ་འབད་ག་དེ་གང་། དེ་བཟུམ་འདི་མང་པོ་ཞུ་ནི་མེད་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་ལུགས་སྲོལ་ནང་འབད་བ་ཅིན་ང་བཅས་ལོ་མཚམས་ཀྱི་ལུགས་སྲོལ་ནང་འབད་བ་ཅིན་ཏེ་ཨ་ཞེམ་ངན་རྐྱབ་ཞིནམ་ལས་ང་བཅས་འདི་ཏེ་བུ་མོ་དང་གཅིག་ཁར་སྡོད་མི་བཏུབ་ཟེར་ཞུ་ནི་མེད་ལགས། ང་བཅས་ཀྱི་ལུགས་སྲོལ་ནང་འབད་བ་ཅིན་ལགས། ཏེ་ཨ་ནི་འབད་ནི་དེ་གིས་སྡོད་ནི་འདི་ཨ་ཞེམ་གཅིག་ཁར་སྡོད་ཡི་ལགས། ཨ་ཞེམ་གྱིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི་ཟེར་ཞུ་ནི་མེད་ལགས། ཏེ་མོ་གིས་ཨ་ཞེམ་གྱིས་ཏི་རུ་ཡང་ང་གིས་10-15་ལེགསི་དེ་ཅིག་འདི་ཏེ་བེལ་ཨའུཊ་ནང་ར་མོ་གིས་ང་ལུ་བཏོན་བཏོན་ཞུ་ནི་མེད་ལགས། ཧ་ལམ་ཅིག་ཏི་རུ་བཟོ་ཅི་ལགས། ཏེ་འདི་འབདཝ་ད་ལུ་ཏེ་ང་གིས་མནོ་བསམ་ཅིག་བཏང་ཡི་ལགས། ད་ང་ཨ་ནི་སྦེ་ར་སྡོད་པ་ཅིན་མི་བཏུབ་པས། ད་ཨ་ཞེམ་དང་ཨ་ཞེམ་གྱི་རྨགཔ་ཁ་རྗེ་ནི་མས་སླབ་སྦེ་ང་ར་གིས་ཏེ་སེཀ་རི་ཕའིསི་འབད་སྦེ་སོ་སོ་སྦེ་ཡང་སྡོད་ཡི་ཟེར་ཞུ་ནི་མེད་ལགས། ཆ་རོགས་འདི་ཚུ་གཅིག་ཁར་གཅིག་ཁར་སྡོད་ཡི། ཏེ་ཡར་མར་ཡང་སྡོད་ཡི། ཏེ་དེ་སྐབས་འདི་སི་ཀུལ་ཌེསི་ནང་ར་24/7་གྱི་གདོང་ཁར་སྡོད་ཡི་ལགས། ཏེ་ལོ་ལ་ལུ་གིས་ངོ་ཤེས་མི་འདི་ཚུ་གིས་ཏེ་མི་སྦོམ་འདི་ཚུ་གིས་ཏེ་དེ་སྐབས་ཏི་རུ་བྱིན། 100་རུ་པིསི་50་རུ་པིསི་བྱིན། དེ་ལས་དྲོ་པ་ཨ་ནི་ག་ཅི་གུ་ཅི་ཟ་དྲོམ་ཇ་ཅིག་ཟ་སྦེ་སི་ཀུལ་ནང་འགྱོ་འོང་ལགས། ཨ་ནི་སྦེ་འབད་ཞུ་ནི་མེད་ལགས། དེ་ལས་ལྕང་ཟམ་ཏོ་དཔེ་བལྟཝ་ད་ལུ་ཏེ་ང་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་དེ་ར་ཡོད། མེ་ཌམ་གིས་ད་ལྟོ་ཚུན་ཚོད་ར་ང་ལུ་རྒྱབ་སྐྱོར་ར་མཛད་དེ་ཡོད་མོ་གིས། དེ་ལས་ཡ་མོ་འདི་དང་དེ་ལས་ང་YHS་སི་ཀུལ་མ་ཐོབ་ད་ལུ་མེ་ཌམ་གིས་ང་ལུ་མར་མེན་རལ་སྒང་བཏང་ཡི་ཞུ་ནི་མེད་ལགས། མར་མེན་རལ་སྒང་སི་ཀུལ་བཏང་ཡི། ཏེ་ང་ཧེ་མ་ལས་ར་སི་པོརཊསི་ནང་ལུ་གནམ་མེད་ས་མེད་ལེགས་ཤོམ་ཅིག་སྦེ་དེ་ལས་ཞབས་ཁྲ་འདི་ཚུ་གནམ་མེད་ས་མེད་འཐེན་ཏེ་ཡོད་ལགས། ཏེ་ད་ལྟོ་ལོ་མཚམས་ཀྱི་ཞབས་ཁྲ་འདི་ཚུ་ཧ་ལམ་ཅིག་འཐེན་ཡི་ཞུ་ནི་མེད་ལགས། ཡུ་ཊུབ་ནང་ཕར་ལས་གནམ་མེད་ས་མེད་ཞུ་ནི་མེད་ལགས། ཏེ་མར་མེན་རལ་སྒང་སི་ཀུལ་འགྱོཝ་ད་ལུ་ཏེ་ཨེཌ་མི་ཤཱན་ཐོབ་ཅི་ཟེར་ཞུ་ནི་མེད་ལགས། ཏེ་པིརིན་སི་པཱལ་དང་པིརིན་སི་པཱལ་བློ་སླབ་སྦེ་ཏེ་ང་ལུ་བཙུགས་བཙུགསཔ་ཨིན་ཞུ་ནི་མེད་ལགས། ཏེ་མར་ཡང་ང་ལུ་ཕྲང་སྟེ་ར་ཞུ་གེ། མར་ཡང་ང་གནམ་མེད་ས་མེད་3་མཱནཐསི་ཟླཝ་གསུམ་དེ་ཙམ་ཅིག་མར་བོར་ཌར་ནང་སྡོད། བོར་ཌར་ནང་ལས་བཏོན་བཏང་ཡི་ཞུ་ནི་མེད་ལགས། ག་ཅི་ཟེར་བ་ཅིན་མར་བོར་ཌར་ནང་ལུ་ཨ་ལུ་འདི་ཚུ་ལུ་ཏེ་ནོར་རྫས་འདི་ཚུ་ག་དེ་སྦེ་ལག་ལེན་འཐབ་དགོ་ག་ག་ར་ང་གིས་སྟོན་ཡི་ཟེར་ཞུ་ནི་མེད་ལགས། ཏེ་ཐིམ་ཕུག་ནང་ལུ་འགྱོ་མི་ག་ཡང་མིན་འདུག་ཟེར་འདུག་ཨིན་པས་ལགས། མར་རྩི་རང་ནང་ལུ། ཏེ་ཨ་ནི་ཊའིམ་ནང་ལུ་ཏེ་མར་བོར་ཌར་ནང་ལུ་སྡོདཔ་ད་ལུ་ཏེ་ནོར་རྫས་ག་དེ་སྦེ་ཡུསི་འབད་དགོཔ་ཨིན་ན། ག་དེ་སྦེ་བཏང་དགོཔ་ཨིན་ན། གྲེ་བི་ཊི་ག་དེ་སྦེ་བཏང་དགོཔ་ཨིན་ན། ཧུ་ཀ་ག་དེ་སྦེ་བཏང་དགོཔ་ཨིན་ན། ག་ར་ང་གིས་བོར་ཌར་ནང་ལུ་སྟོན་ཡི་ཟེར་ཞུ་ནི་མེད་ལགས་ཨ་ལུ་འདི་ཚུ་ལུ། ཏེ་དེམ་ཅིག་མར་གྱི་སར་ཝར་ཌེན་གྱིས་མཐོང་ཡི་ལགས། ཏེ་སར་ཝར་ཌེན་གྱིས་མཐོངམ་ཅིག་ཏེ་ཊི་ཅར་འདི་ཚུ་ང་ལུ་གནམ་མེད་ས་མེད་དགའ་ལགས། ག་ཅི་ཟེར་བ་ཅིན་ཁོ་ཟླཝ་སྦོམ་སུ་ཅིག་མས། ཏེ་ཁོ་ལུ་ཨ་པ་ཡང་མིན་འདུག་ཨའི་ཡང་མིན་འདུག། ཨའི་ག་ཅི་འབད་ཏེ་ཁོ་ལུ་སི་ཀུལ་ནང་ལས་བཏོན་སྦེ་ཁོ་ར་མིན་འདུག་སླབ་སྦེ། ཊི་ཅར་འདི་ཚུ་གིས་ཕངས་སྦེ་བཞག་བཞགཔ་ཨིན་ལགས་ང་ལུ། ཏེ་ངེའི་ཨོམ་སུ་འདི་ཚུ་སྤེལ་གོ་ལ་འདི་ཚུ་སྤེལ་བ་ཅིན་རོགས་ཊི་ཅར་འདི་ཚུ་ང་ལུ་བྱིན་འོང་ལགས། ཨའི་བི་དན་ཁྱོད་ནཱ་ཤོག། ཁྱོད་དཔེ་ཆ་ནང་གནམ་མེད་ས་མེད་ལེགས་ཤོམ་མས་ཏེ། སི་པོརཊསི་ནང་ཁྱོད་གནམ་མེད་ས་མེད་ལེགས་ཤོམ་མས། ག་ཅི་འབདཝ་སྨོ་འདི་བཟུམ་ཨ། ཏེ་ཨ་པ་ཡང་མིན་འདུག་ཨའི་ཡང་མིན་འདུག། གནམ་མེད་ས་མེད་ང་ལུ་ཨེཌ་ཝའིསི་བྱིན་འོང་ལགས། དེ་འབདཝ་ད་ལུ་ཏེ་རང་ཏེ་ཊིན་ཨེཇ་ནང་ལྡན་ཏེ་གིས་ཏེ་ནོར་ར་མི་ཤེས་མ་ཤེས་ཏེ་གིས་ཏེ་ཊི་ཅར་གྱིས་སླབ་མི་ཡང་མ་ཉན་པར་ཏེ་ནོར་རྫས་ར་འཐུང་སྟེ་ཆང་ར་འཐུང་སྟེ་ནོར་རྫས་ར་འཐུང་སྟེ་གོ་ཊི་ར་བཏང་སྟེ་སྦེ་སྡོད་ཡི་ཞུ་ནི་སྦེ་ལགས། མ་པ་ཁྱོད་གནད་དོན་སྨོ་རི་ཛན་ཟེར་སླབ་མས་པ་ཨིང་སྐད་ནང་འབད་བ་ཅིན། གནད་དོན་ག་ཅི་ལས་བརྟེན་ཏེ་གིས་སྦེ་སྨྱོ་རྫས་དང་ཆང་འདི་ལག་ལེན་འཐབ་འཐབཔ་སྨོ། ཁྱོད་སློབ་དཔོན་འདི་ཚུ་གིས་རྒྱབ་སྐྱོར་འདུག། ཁྱོད་ཕམ་མེད་དེ་འབད་རུང་དེ་ནང་ལུ་སློབ་དཔོན་འདི་ཚུ་གིས་སྦེ་རྒྱབ་སྐྱོར་འདུག་པ་ཏེ་སྨོ། ཁྱོད་ར་དེ་སྦེ་སློབ་དཔོན་འདི་ཚུ་གིས་དེ་སྦེ་རྒྱབ་སྐྱོར་ཡོད་དགོ་མི་འདི་ཏེ་ཁྱོད་ལུ་ཁྱོད་ཀྱི་ལྕོགས་གྲུབ་ཅིག་ཁྱོད་ཀྱི་ཡོན་ཏན་ཁྱོད་ཀྱི་རིག་པ་འདི་ཏེ་ཁོང་ར་གིས་བདག་འཛིན་འབད་ནི་གི་ཁྱོད་ར་གི་ལྕོགས་གྲུབ་འདི་མ་འོངས་པ་ལུ་རྩ་འགེངས་འདྲཝ་ཅིག་འབད་བ་ཅིན་ཨ་ནི་ཨ་ལུ་འདི་བདག་འཛིན་འཐབ་འདྲཝ་ཅིག་འབད་བ་ཅིན་ཅིག་འབད་ཚུགས་ནི་མས་ཟེར་ཁོང་གིས་ལམ་སྟོན་འདི་ཚུ་ལེགས་ཤོམ་སྦེ། ལ་ལུ་ཅིག་ཆང་དང་སྨྱོ་རྫས་ལག་ལེན་འཐབ་མི་ཨིན་ཟེར་བའི་སྒང་ལས་ཨ་ཙི་ཅིག་སློབ་གྲྭ་ནང་ལས་ཕར་འབད་དེ་འབད་རུང་དེ་ནང་ལུ་ཨ་ཙི་ཅིག་ཏེ་བདག་མེད་ཚར་ཅིག་སྦེ་སྣང་མེད་བཅུག་སོང་ཚར་ཅིག་སྦེ་སློབ་ཕྲུག་གཞན་དང་གཅིག་ཁར་ལུ་འབྲེལ་འདྲིས་མེད་སོང་ཚར་ཅིག་སྦེ་དེ་སྦེ་འབད་མི་ཡོད་ལགས། ད་ཁྱོད་ཀྱི་ཐད་ཁར་འབད་རུང་ཅིག་འབད་བ་ཅིན་ཏེ་སོ་སོ་ར་མེད་པ་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་ལག་ལེན་འཐབ་འཐབཔ་སྨོ་མ་པ་ངོ་མ་ར། ཆང་དང་སྨྱོ་རྫས་འདི་མ་པ་སྤྲོ་བ་གི་ཐོག་ལས་སྦེ་ལག་ལེན་འཐབ་ཅི་ཟེར་སླབ་མས། ལ་ལུ་ཅིག་སྤྲོ་བ་གི་ཐོག་ལས་ལག་ལེན་འཐབ་སྟེ་འབད་རུང་ད་དེ་ནང་ལུ་འཕྲོ་མཐུད་དེ་འཐབ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཡང་དཀའ་ངལ་ཅིག་ཐོན་ཏེ་གིས་སྦེ་ཨ་དེ་བ་འདི་ང་སྨྱོ་རྫས་འདི་ལག་ལེན་ ལག་ལེན་འཕྲོ་མཐུད་དེ་གི་ར་འཐབ་པ་ཅིན་དྲག་ནི་མས་ཟེར་ཨ་ནི་སྦེ་ལངས་ཞུ་དོ་མས་ལགས། ད་ཁྱོད་ཀྱིས་འབད་བ་ཅིན་ག་དེ་སྦེ་སྨོ། ང་གིས་འབད་བ་ཅིན་ད་ང་ར་གི་སྤུན་ཆ་གི་ཤུལ་ལས་འབད་འབདཝ་ཨིན་ཟེར་ཞུ་ནི་སྦེ་ལགས། ག་ཅི་ཟེར་བ་ཅིན་ད་ང་ར་གི་སྤུན་ཆ་གི་མིང་མ་བསྟན་གེ། ད་ང་ར་གི་སྤུན་ཆ་གི་ཁྱིམ་ནང་འགྱོ་བ་ཅིན་ཏེ་སྤུན་ཆ་གིས་ཨ་ནི་སྦེ་སླབ་འོང་ལགས། ཨའི་བི་དན་ཁྱོད་འདི་ངེའི་ཁྱིམ་ནང་མ་འོང་། ཁྱོད་འོངམ་ཁྱོད་ཀྱི་ཨརཝ་རྐུ་འོང་། ཁྱོད་ག་ཅི་གུ་ཅི་འབད་དོ་འོང་། ཁྱོད་ལུ་ཨ་པ་ཡང་མིན་འདུག་ཨའི་ཡང་མིན་འདུག། ཁྱོད་ཟླཝ་སྦུག་སུ་ཅིག་ཨིན་པས། ཁྱོད་ང་བཅས་ཀྱི་ཁྱིམ་ནང་འོངམ་ད་ཁྱོད་ཡར་སོང་། ཁྱོད་འོངམ་ཅིག་ང་བཅས་ཀྱི་ཆུམ་རྫོགསཔ་མས། ཏེ་པོརོབ་ལེམ་ཐོནམ་མས། ཁྱོད་ར་མ་འོང་སླབ་པས། ཧ་ལམ་ཅིག་ལགས་ཨ་ནི་བཟུམ་སྤུན་ཆ་འདི་ཚུ་ཨ་ནི་བཟུམ་སླབ་ཅི་ལགས། འདི་ཚུ་གིས་ཨ་ནི་གི་ཤུགས་ཁ་ལས་འབད་དེ་གནམ་མེད་ས་མེད་སེམས་ཤི་ཤི་ལགས། ཏེ་ང་གིས་ཨ་ནི་སྦེ་མནོ་ཡི་ལགས། ད་ང་བཅས་ར་གི་མི་ཚེ་ནང་ལུ་ཨཔ་དང་ཨའི་འདི་ག་དེམ་ཅིག་ཨིམ་པོར་ཊེནཊ་ཨིན་ན་ཁག་ཆེ་ཨིན་ན་ཨ་ནི་མནོ་བསམ་བཏང་ཡི་ལགས། ཨ་ནི་འབད་ནི་འདི་གིས་དེ་ལས་འབད་མ་ཚུགས་པར་ར་ཏེ་ནོར་རྫས་ནང་ཁུ་ནང་འཛུལ་ཅི་ལགས། ནོར་རྫས་ནང་འཛུལ་ཞིནམ་ལས་གོ་ལེ་གོ་ལེ་སྦེ་ཊེབ་ལེཊ་དེ་ལས་ཨིན་ཇེག་ཤཱན་བྲའུན་ཤུ་གར་ལས་འགོ་བཙུགས་ཏེ་ག་ར་བཏང་ཡི་ཟེར་ཞུ་ནི་ཨིན་ལགས། དེ་ཁ་ལས་དཔེ་ཆ་ལྟ་ནི་ཡོད་གོ་ཞེས། དཔེ་ཆ་འདི་སི་ཊིལ་ཨའིམ་ད་ལྟོ་ཀོན་ཊི་ནིའུ་འབད་དེ་ར་ལགས། དཔེ་ཆ་འདི་ཀོན་ཊི་ནིའུ་འབད་དེ། ག་གིས་བཏང་ཡི། ཟད་འགྲོ་འདི་ཚུ་ག་ར་པིརིན་སི་པཱལ་འཇིགས་མེད་ཆོས་སྒྲོན་གྱིས་ལགས། མེ་ཌམ་འཇིགས་མེད་ཆོས་སྒྲོན་གྱིས་ལགས། དེ་ལས་མེ་ཌམ་ཀརྨ་མེ་ཌམ་མཁའ་འགྲོ་མེ་ཌམ་བཟང་མོ་འདི་ཚུ་ལགས་མི་ཡོད་ལགས། མར་ལྕང་ཟམ་འདི་སི་ཀུལ་གྱི་ག་ར་མེ་ཌམ་འཇིགས་མེད་ཆོས་སྒྲོན་གྱིས་ཀོ་ཨོར་ཌི་ནེཊ་རྐྱབ་སྦེ་ང་ལུ་ག་ར་ལགས་སི་ཀུལ་ཌེསི་ལས་འགོ་བཙུགས་ཏེ་གོ་ལ་དང་པོ་ཀེཊ་མ་ནི་ག་ར་མེ་ཌམ་འཇིགས་མེད་ཆོས་སྒྲོན་གྱིས་བྱིན་ཅི་ལགས། ག་དེམ་ཅིག་ལྟ་ཡི་དཔེ་ཆ། ང་ཀི་ལཱསི་ 12 ལྟ་ཡི་ལགས། 12 རྫོགས་ཅི་ལགས། རྫོགས་ཅི་ལགས། ད་ལྟོ་ཁོང་དང་གཅིག་ཁར་ལུ་ག་དེ་སྦེ་འབྲེལ་བ་ཡོད་ལགས། ད་ལྟོ་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་ང་རྒེད་འོག་ནང་ལཱ་འབད་ཡི་སླབ་སྦེ་མེ་ཌམ་ལུ་སླབ་ད་མེ་ཌམ་གྱིས་ཏེ་ང་ལུ་བུ་སླབ་འོང་ལགས། ང་གིས་ཨའི་སླབ་འོང་པ། ཏེ་མོ་གིས་ཏེ་ང་ལུ་བུ་དེ་ལས་ང་ཨའི་སླབ་འོང་། ཨའི་ང་རྒེད་འོག་ནང་ལཱ་ཐོབ་ཅི་སླབ་ད་ཨའི་མོ་སེམས་དགའ་སྟེ། གནམ་མེད་ས་མེད་སེམས་དགའ་ཡི། དོ་རུང་ང་ཨའི་ལུ་ཡང་སླབ་ཅི། ང་ཨ་ནི་ད་ཐོན་དོ་རི་ཛའིན་རྐྱབ་དོ། ག་ཅི་ཟེར་བ་ཅིན་ང་ར་གིས་བིཛ་ནེསི་རྐྱབ་དགོ་པས། ད་བིཛ་ནེསི་གནམ་མེད་ས་མེད་ལེགས་ཤོམ་རྐྱབ་མས། ཚོང་ཁང་བཙུགས་དགོ་པས་སླབ། ཨ་པ་ལེགས་ཤོམ་མས། ཁྱོད་ར་ད་འབད་འབད་སླབ་སྟེ་ལགས། དེ་ལས་ང་ཡང་ཨ་ནི་སྦེ་འབད་ཞུ་ནི་ཨིན། ཏེ་མར་དོ་རུང་མེན་ཊིག་སྒང་ཀི་ལཱསི་ 9 ཙམ་ཅིག་ལྟ་ཡི་ལགས། མར་ལས་ལྟམ་ཅིག་སི་ཀུལ་ནང་ལས་བཏོན་བཏང་ཡི་ལགས། དོ་རུང་སི་ཀུལ་ནང་ལས་བཏོནམ་ཅིག་ཏེ་སི་ཀུལ་ག་ཏེ་ཡང་མ་ཐོབ། དེ་ལས་དོ་རུང་ང་ར་གི་མེ་ཌམ་འཇིགས་མེད་ཆོས་སྒྲོན་པིརིན་སི་པཱལ་གྱིས་མོ་དྷི་ཐང་ནང་ལུ་རི་ཀུ་ཨེསཊ་འབད་པིརིན་སི་པཱལ་ལུ། ཏེ་མོ་དྷི་ཐང་སི་ཀུལ་ལྟ་ཡི་ལགས། ཏེ་མོ་དྷི་ཐང་སི་ཀུལ་ལྟཝ་ད་ལུ། སྡོད་ས་ག་ཏེ་སྨོ་དེ་ཁར། ཨ་ནི་སྡོད་ས་འདི་ཀ་ལ་བ་ཛར་ལགས། ཀ་ལ་བ་ཛར། ག་དང་གཅིག་ཁར་སྡོདཔ་སྨོ། ཨ་ཞེམ་དང་གཅིག་ཁར་སྡོད་ཡི་ལགས། ཨ་ནི་ཊའིམ་ནང་དོ། ཨ་ཞེམ་ང་ར་གི་ཨ་ཞེམ་སྦོམ་གཅིག་ཁར་སྡོད་ཡི་ལགས། ཏེ་ཡར་སྡོད། དེ་ལས་མོ་དྷི་ཐང་སྡོདཔ་ད་དེ་འབདན་ཨ་ནཱ་ལས་འབདན་ཤུགས་ཐོན་ཡི་ལགས། དེ་ལས་དེ་འབདན་གནམ་མེད་ས་མེད་ཤུགས་ཐོན་ཡི་ལགས། དྲན་པ་བཏང་ནི་མེན་པར་ཧེང་སྐལ་ར། ཧེང་སྐལ་ར་ཡར་སོ་ཡི་ལགས། ཧེང་སྐལ་ཡར་སོ་ཡི་ལགས། ད་ག་ཅི་ཟེར་བ་ཅིན་ད་མར་སི་ཀུལ་ནང་ལས་ཡང་ལྕང་ཟམ་ཏོག་ནང་ལས་ཡང་ཡར་YG སི་ཀུལ་བཏངམ་ད་ཨེཌ་མི་ཤཱན་མ་ཐོབ། དེ་ལས་མར་མེན་ཌལ་སྒང་འགྱོ། མེན་ཌལ་སྒང་ནང་ཡང་ཏེ་སི་ཀུལ་ནང་ལས་བཏོན་བཏང་། པཱསི་སར་ཊི་ཕི་ཀེཊ་CPA ཟེར་སླབ་པ། Pass Certificate Awarded ཟེར། ཨིག་ཛམ་ར་མ་རྐྱབ་ཅི། ཀི་ལཱསི་ 9 གི་ཨིག་ཛམ་མ་རྐྱབ་ཞུ་ནི་མེན་ལགས། PCA ཅིག་ང་ལུ་བྱིན་ལགས། Pass Certificate Awarded སླབ་སྦེ། ཏེ་སི་པོརཊསི་ནང་ལེགས་ཤོམ་ཨིན་འདི་གིས་མོ་དྷི་ཐང་ཐོབ་ཅི་ལགས། ཏེ་མོ་དྷི་ཐང་ནང་ལུ་དཔེ་ཆ་ལྟ་སྦེ་སྡོདཔ་ད་ཨ་ནཱ་ལས་ཤུགས་ཐོན་ཞུ་ནི་མེན། ཨ་ནཱ་ལས་ཏེ་དེ་ལས་ང་གིས་ང་བཅས་ཀྱིས་ཨ་ནི་འབད་འོང་པ་ལགས། ཧེ་མ་འདི་ད་སི་ཀུལ་བཏངམ་ཅིག་ temporary job 2 months། གནམ་མེད་ས་མེད་འབད་འོང་ལགས། དྲོ་པ་ཡང་ཕྱི་རུ་ཡང་ཏེ་མར་ PWD ཀེམཔ་ནང་སྡོད་ནི་འདི་གིས་ཏེ་མར་ཁྲི་ཀ་དར་ཨང་ཀལ་འདི་ཚུ་གིས་ཏེ་ཉིན་མ་ཡང་འབད་ཕྱི་རུ་ཡང་འབདཝ་ད་ལུ་ཏི་རུ་གནམ་མེད་ས་མེད་མངམ་ཅིག་མེད་པ་ལགས། ཏི་རུ་མངམ་ཐོབ། དེ་ལས་ཐེངས་ཐེངས་སྐབས་ཨ་ནི་མར་བིལ་ཌིང་གི་ལྕགས་འདི་ཚུ་ཨརཝ་བརྐུ་བཙོང་། དེ་ལས་ཏི་རུ་མངམ་བཟོ། དེ་ལས་ནོར་ལགས། སྒོ་ཊི་ནོར་ལགས། སྒོ་ཊི་ནོར་སྦེ་སྒོ་ཊི་གི་ཌི་ལར་ཡང་འབད་ལགས་ང་གིས། གནམ་མེད་ས་མེད་ཌི་ལར་འབད། ཐེངས་མ་ཅིག་ཌི་ལར་ཀེསི་ནང་ཡང་ནོར་ཁོ་ན་ཚུད་ཅི་ལགས། དོ་དམ་སྒང་ལས། ཨོ་ཚུད་ཅི་ལགས། ཨ་ནཱ་འདི་གནམ་མེད་ས་མེད་འདི་མ་བདེ་ལགས། ཨ་ནཱ་འདི་བེལ་ནང་ཨ་ཞེམ་གྱིས་བཏོན་ཡི་ལགས། ཨོ་བེལ་ 7 lakhs ག་དེམ་ཅིག་ཨིན་ན་ཅིག་ཨ་ཞེམ་གྱིས་ཏི་རུ་བཏབ་ཅི། དེ་ལས་ཨ་ནཱ་ལས་བེལ་ནང་སྦེ་བཏོན་ཡི་ལགས། ནོར་ཁོ་ན་འདི་གནམ་མེད་ས་མེད་འདི་མ་ཚུད་ལགས། ད་ལྟོ་འབདཝ་འདྲཝ་ཅིག་འབད་བ་ཅིན་ཁྱོད་ཚོང་ལཱ་ཅིག་འབད་རྔན་ཅིག་རྐྱབ་བུ་གཞི་ཅིག་འཐོན། དེ་ལས་བཟའ་ཚང་འདི་ཚུ་ཡང་ཕུན་སུམ་ཚོགས་ཏོག་ཏོ་ཡོད་པའི་ལོ་རྒྱུས་མས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་སྐབས་ནང་ལུ་ཧེ་གོ་མི་གནད་དོན་ཅིག་ཡང་ཡོདཔ་འོང་། ད་དེ་བཟུམ་སྦེ་ཁྱོད་ར་གི་ཧེ་མ་འབྲེལ་བ་མེད་པའི་སྤུན་ཆ་འདི་ཚུ་གིས་འབད་དེ་འབད་རུང་ད་འདི་སྒང་སྦེ་ཁོ་ཨ་ནི་བཟུམ་ཡར་སོཔ་འོང་ནི་མས། ད་ལྟོ་འབདཝ་ད་ཁོ་ར་གི་མི་ཚེ་གི་ང་བཅས་ཀྱིས་ཧ་གོ་འབད་ཞིནམ་ལས་ག་ར་ཕམ་གཅིག་ལས་ཀྱི་ཐོན་པའི་གི་སྤུན་ཆ་མས། ད་ཨ་ནི་འབདཝ་ད་ལུ་ཧ་གོ་སྦེ་ག་ར་གཅིག་ཁར་སྦེ་དགའ་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྡོད་པ་ཅིན་ཟེར་ལ་ལུ་ཅིག་ད་ལྟོ་འབྲེལ་བ་ལེགས་ཤོམ་སྦེ་ཡོད་མི་འོང་ལགས། ལ་ལུ་ཅིག་ད་ཧེ་མ་དེ་བཟུམ་ཡར་སོ་ས་ད་ད་ལྟོ་ཡང་གནམ་མེད་ས་མེད་འབྲེལ་བ་མེདཔ་སྦེ། ད་མི་ཚེ་འདི་ནང་རང་སོ་སོ་སྐྱོང་དགོ། སྤུན་ཆ་ཟེར་འོང་མ་དེ་འབདཝ་ད་ལུ་བཟའ་ས་འཐུང་ས་ལྷོད་པའི་སྒང་ལས་ག་ར་འབད་རུང་ལཱ་ཁག་འདུག་སྨོ་ཤིག། ད་ཨ་ནི་འབདཝ་ད་ལུ་སྤུན་ཆ་ཨིན་དེ་འབད་རུང་ད་ལྟོ་འབྲེལ་བ་མེད་མི་ལེ་ཤ་ཅིག་ར་ཡོད་ལགས། ད་ཁྱོད་ཀྱི་གནས་སྟངས་ག་དེ་སྦེ་ཡོད་སྨོ། ད་ལྟོ་འབྲེལ་བ་འདི་ཚུ་གོ། འབྲེལ་བ་འདི་ཚུ་འདི་ལེགས་ཤོམ་ཡོད་ལགས་ད་ལྟོ་འདི། ད་ཧེ་མ་འདི་ང་ལུ་ཨ་ནི་འདི་ཚུ་གི་ཁྱིམ་ནང་མ་འོང་ཁྱོད་ཨརཝ་རྐུ་འོང་ངེ་གི་ཆུམ་བཟོ་འོང་མེདཔ་བཏང་འོང་སླབ་མི་འདི་ཚུ་གིས་ད་ལྟོ་ང་ལུ་ཀོལ་རྐྱབ་སྦེ་འབོ་འོང་ལགས། ཝའི་བི་དན་ཁྱོད་འདི་ངེའི་ཁྱིམ་ནང་འོང་སྦེ་ཐེངས་མ་ཅིག་ཉན་ན་མེན་སླབ་འོང་ལགས། ཨ་ནི་སྦེ་ཡོད་ལགས། ཏེ་ང་ར་གི་མི་ཚེ་ནང་ལུ་ཊར་ནིང་པོའིནཊ་འདི་ང་ར་གི་ཨམ་སྲུ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་ཧེ་མ་མེན་ཌལ་སྒང་སི་ཀུལ་ལྟཝ་ད་ལུ་བུམོ་ཅིག་ཆད་ཅི་པ་ལགས། ཨ་ནི་བུམོ་ཅིག་ཆད་ཅི། ཏེ་ཨ་ནི་བུམོ་འདི་གིས་ཏེ་གནམ་མེད་ས་མེད་རྒྱབ་སྐྱོར་མཛད་ཡི་ལགས་ང་ལུ། མོ་གི་མིང་རོ་དི། ཏེ་མོ་གིས་གནམ་མེད་ས་མེད་ང་ལུ་རྒྱབ་སྐྱོར་མཛད་ཡི་ལགས། ཏེ་མོ་ལུ་ཨ་པ་གིས་ཏི་རུ་བྱིན་བྱིནམ་མས། ཨ་ནི་ཨ་པ་གི་ཏི་རུ་འདི་ག་ར་མོ་གིས་ང་ལུ་འབག་སྦེ་བྱིན་འོང་ཟེར་ཞུ་ནི་ཨིན། ཉིནམ་ནང་ལྟོ་བཟའ་ནི་གི་དོན་ལས། དེ་ལས་མོ་གིས་སླབ་ཝའི་ཨ་ནི་བཟུམ་ཌྲགསི་མ་འཐུང་། ཁྱོད་དཔེ་ཆ་ནང་གནམ་མེད་ས་མེད་ལེགས་ཤོམ་ཡོད་དེ། དེ་ལས་ཁྱོད་གནམ་མེད་ས་མེད་ལེགས་ཤོམ་ཡོད་སླབ། ཧ་ལམ་ཅིག་འདི་མ་མེན་ན་གང་དེ་ཧ་ལམ་ཅིག་འདི་ང་ལེགས་ཤོམ་ཡར་སོ་ཡི་ལགས་མོ་གི་ཤུགས་ཁ་ལས། ད་དེ་ལས་ཨོ་རྡོ་ཏི་ཨམ་སྲུ་ཨིན་ལགས། ང་གི་ཧེ་མ་མ་ཧེ་མ་ངེའི་གརལ་ཕྲེནཌ་ཨིན་མོ། གཞན་འདི་ཧེ་མ་ང་ནོར་རྫས་ལག་ལེན་འཐབ་ད་ལུ་བུམོ་བལྟ་ནི་མེད་ལགས། བུམོ་གི་སྤྲོ་བ་ར་མེད་ལགས། ཨ་རྟག་ར་ནོར་རྫས་དང་ཆང་ཊེབ་ལེཊ་གི་རྐྱངམ་ཅིག་ལགས། བུམོ་གི་འདི་བལྟ་ནི་ཡང་མེད་ལགས། བུམོ་ལུ་བློ་ཡང་སླབ་ནི་མེད་ལགས། ཀི་ལཱསི་ནང་ཁོ་ན་ཡང་ང་དེམ་ལས་ཟེར་བུམོ་བློ་ཡང་སླབ་ནི་མེད། ང་འགོ་ཁྲིད་ནང་བཞག་འགོ་ཁྲིད་བཞག་སྦེ་ཧའི་ནང་སྡོད་འོང་། ལཱསཊ་བེནཆ་ནང་སྡོད་འོང་པ་ལགས། ཏེ་ཧའི་ནང་སྡོད་འོང་། ང་བཅས་ཆ་རོགས་ཧ་ལམ་ཅིག་ལཱསཊ་བེནཆ་ནང་སྡོད་མི་ཡོད་ལགས། ང་ཆ་རོགས་པ་སངས་ཧ་ལམ་ཅིག་ཡོད་ལགས། ཆ་རོགས་འདི་ཚུ་ཏེ་ལཱསཊ་བེནཆ་ནང་སྡོད་འོང་། ང་བཅས་ཨ་ནི་ཨོ་པར་ཧའི་ནང་སྡོད་འོང་། དེ་ལས་ཏེ་གནམ་མེད་ས་མེད་མེ་ཌམ་འདི་ཚུ་ཡང་ཏེ་ཨེ་གེནསཊ་འབད། རང་གི་སློབ་དཔོན་ལུ་ཡང་ཨེ་གེནསཊ་འབད་སྦེ་སྡོད་འོང་ལགས། དེ་འབད་རུང་སློབ་དཔོན་འདི་ཚུ་ག་ནི་ཡང་སླབ་ནི་མེད་ལགས་ང་ལུ། ཨ་ཞ་ད་ཁོ་ཏེ་ཟླཝ་སྦོམ་སུ་ཅིག་ཨིན་པས། ཨའི་ཁོ་ལུ་སི་ཀུལ་ནང་ལས་བཏོན་ད་རུང་ག་ཅི་འབད་ནི་ཏེ་ཁོ་གིས་ག་ནི་ཡང་ཏེ་འབད་མི་ཚུགས་ཏེ། དེ་འབད་རུང་ཞ་ད་ད་སླབ་སྦེ་སི་ཀུལ་ལུ་ཊི་ཅར་འདི་ཚུ་ག་ནི་ཡང་མི་སླབ་ལགས། ཏེ་ཉིནམ་ཅིག་ནང་ཏེ་པིརིན་སི་པཱལ་གྱིས་ཏེ་ཀེ་ནི་སི་ཊིག་ཅིག་མ་ཆེ་བ་ཅིན་ང་བཏུབ་ར་མི་བཏུབ་ལགས། མ་པ་ལས་ང་བཟའ་ར་བཟའ་དགོ་ལགས། ག་དེ་སྦེ་འབད་རུང་དྲན་པ་ཅིག་ཏེ་བཙུགས་མ་ཚུགས་འོང་ཤིག་ཏེ་ག། མ་པ་ལས་ར་ལགས། པིརིན་སི་པཱལ་རྡོ་རྗེ་དབང་ཕྱུག་ལགས། གནམ་མེད་ས་མེད་ཁོ་གིས་རྒྱབ་སྐྱོར་གནམ་མེད་ས་མེད་འབད་ཡི་ལགས། ད་ལྟོ་སར་མར་ཕུན་ཚོགས་གླིང་ནང་ད་ལྟོ་སར་རྡོ་རྗེ་དབང་ཕྱུག་གནམ་མེད་ས་མེད་ཁོ་གིས་རྒྱབ་སྐྱོར་འབད། དེ་འབད་རུང་མ་བཏུབ། ཏེ་བུམོ་གིས་འབདཝ་ད་བུམོ་གིས་ཧ་ལམ་ཅིག་ཏེ་བུམོ་གིས་ཏེ་ལེགས་ཤོམ་འབད་ཡི། ཏེ་ཧ་ལམ་ཅིག་ལས་འགྱུར་བཅོས་འགྱོ་ཡི་ལགས་ཧ་ལམ་ཅིག། ཏེ་དོ་རུང་སི་ཀུལ་ནང་ལས་ལྟདམོ་ཅིག་དོ་རུང་བུམོ་སོ་སོ་ང་སོ་སོ་འབདཝ་ད་ལུ་དོ་རུང་ཧིང་གིས་ཡང་ཤུགས་ཡར་སོ་ཡི་ལགས། ཏེ་མོ་ཐང་ཡོདཔ་ཅིག་ལས་ཏེ་མོ་ཐང་སི་ཀུལ་ནང་ཏེ་འཛུལ་ཅིག་ཀི་ལཱསི་མེཊ་འདི་ཚུ་ཏེ་ཆ་རོགས་ཏེ་ཏི་རུ་ཝ་ལ་འདི་ཚུ་ཏེ་ལགས། གནམ་མེད་ས་མེད་མི་སྦོམ་གི་ཨ་ལུ་འདི་ཚུ་ཨ་ལུ་ཕྱུགཔོ་གི་ཨ་ལུ་འདི་ཚུ་ཏེ་ཨ་ནི་སྦེ་སྡོད་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་བཟའ་ནི་འཐུང་ནི་འདི་ཨེ་ཝེ་ལེ་བཱལ་སྦེ་སྡོད་ཡི་ལགས། ག་ར་ཐོབ་ཅི་ལགས། ཏེ་ག་ཅི་དགོ་ཅི་ཨ་ནི་ག་ར་ཐོབ་ཅི། འདི་མ་ཚད་དོ་རུང་སི་ཀུལ་བཟོ་ཅི་ཊེམ་པོ་ར་རི་ཇོབ་རྐྱབ། ཏེ་ཏི་རུ་བཟོ། དེ་ལས་ཏེ་ནོར་རྫས་ནོར། དེ་ལས་ཧེ་མ་ང་བཅས་ཀྱིས་ནོརཝ་ད་འདི་ཏེ་ག་ཏེ་ལས་ཐོབ་ཡི་མ་པ་ཅིག། ཇའི་གའོང་ལས་ལགས། ཇའི་གའོང་ལས། ང་བཅས་ཀྱི་ཌི་ལར་དེ་བ་ལས་མར་ཇའི་གའོང་ལུ་ཨིན་ཌི་ཡན། ཏེ་ཧེ་མ་ང་བཅས་ནོརཝ་ད་འདི་ཏེ་གནམ་མེད་ས་མེད་ཏི་རུ་ར་སྤྲོད་མ་དགོ་ལགས། ཏེ་ནཱ་ཐིམ་ཕུག་ནང་འབག་སྦེ་བཙོངམ་ད་འདི་སྦེ་གནམ་མེད་ས་མེད་ཏི་རུ་ཐོབ་ལགས། ཨ་ནི་ཏེ་འགོ་ཁྲིད་ཀྱི་ཌི་ལར་འབད་སྦེ་ཧ་ལམ་ཅིག་ལོ་གསུམ་དེ་ཅིག་སྡོད་ལགས། ཏི་རུ་ཧ་ལམ་ཅིག་བཟོ་ཡི་ལགས། ཏི་རུ་ཧ་ལམ་བཟོ་ཡི། དེ་འབདཝ་ད་ལུ་ཨ་ནི་ཏི་རུ་འདི་ཏེ་ག་ཏེ་ཡང་མེད་པར་ཌིས་ཨེ་པི་ཡར་ཡར་སོ་ཡི་ཟེར་ཞུ་ནི་ཨིན། ཏེ་ག་ཏེ་ཡང་མེད་པར་ཏེ་དེ་སྦེ་ར་འཕྲོ་བརླག་ཡར་སོ་ཡི་ལགས། ཏི་རུ་ཉན་བཏུབ་མི་མི་ཅིག་འདི་སྦེ་མ་སྡོདཔ་མས་སྨོ་ཤེས་ཀྱི། མ་པ་ལས་ར་མ་སྡོད་ལགས། དེ་ལས་ཏེ་གཞན་འདི་ད་ང་ར་གི་ཏེ་ཨ་ནི་མ་གི་བུམོ་དང་ང་ར་གི་ཨམ་སྲུ་རྡོ་ཏོ་གི་ཨམ་སྲུ་མར་རྩི་རང་ནང་ར་ང་སྡོད་སྡོདཔ་འབད་བ་ཅིན་ལེགས་ཤོམ་འགྱོ་འགྱོ་འོང་ལགས། ལེགས་ཤོམ་འགྱོ་འགྱོ་འོང་ལགས། ང་ར་གིས་100%གེ་རན་ཊི་བྱིན་ཚུགས། ལེགས་ཤོམ་འགྱོ་འགྱོ་འོང་ལགས། ཏེ་ང་ནཱ་མོ་འདི་ཐང་འོངམ་ད་ལུ་ཏེ་ཤུགས་ཐོན་སྦེ་ཨ་ནི་ཡར་སོ་ཡི་ལགས། དེ་ལས་མོ་ཐང་ཀི་ལཱསི་12་བཟོ་ཅི། དེ་ལས་ལཱ་འབད་ཡི་ལགས། ང་གིས་ཧོ་ཊེལ་ཨིན་ཌསི་ཊི་ནང་ཧོ་ཊེལ་མེ་ནེཇ་མེནཊ་རྐྱབ་ཅི། བར་མ་ཨེན་ཊར་པ་རའིཛ་ནང་མར་ཀེ་ཊིང་ཨེ་སིས་ཊེནཊ་སྦེ་རྐྱབ་ཅི། AWP ནང་མར་ཀེ་ཊིང་ཨེ་སིས་ཊེནཊ་སྦེ་ལཱ་ཧ་ལམ་འབད་ལགས། དེ་འབདཝ་ད་ལུ་ག་ཏེ་ཡང་ཚ་ཁ་མ་ཚུད་ཞུ་ནི་སྦེ་ལགས། ག་ཏེ་ཡང་ཏེ་ཆང་དང་ནོར་རྫས་ཀྱིས་འབདཝ་ད་ལུ་ར་ང་ལུ་བཏོན་བཏང་ཡི་ཞུ་ནི་སྦེ་ལགས། བཏོན་བཏང་། དེ་ལས་ག་ར་གིས་ཡ་མ་ཁྱོད་ལྕོགས་གྲུབ་མིན་འདུག། ཁྱོད་ཆང་དང་ནོར་རྫས་ར་ཡུཛ་འབད་དེ་མེན་ད་མ་པོརོབ་ལེམ་ཐོན། ཁྱོད་ར་ཐོན་ཡར་སོང་ལགས། ལེགས་ཤོམ་སླབ་སྦེ་ལགས། ག་ར་གིས་ལེགས་ཤོམ་སླབ་སྦེ་ག་གིས་ཡང་བཟོ་མ་སྦེ། དེ་ལས་ཏེ་ང་ཏེ་གེང་ནང་ཚུད་ཅི་ལགས། གེང་ནང་ཚུད་འཐབ་ཅི་ཧ་ལམ་ཅིག་ལགས། ཏེ་ག་ཏེ་ནཱ་དེ་སྒང་ཐིམ་ཕུག་ར་ཨིན་ན། ཐིམ་ཕུག་ར་སྡོད་ལགས། ཡེས། ཐིམ་ཕུག་ར་སྡོད་ལགས། དེ་ལས་ང་ར་གཅིག་རྐྱངམ་འགྱོ་ལགས་ཨིན་ཊེམ་ནང་། ཏེ་གེང་ནང་ལས་ཕར་འཛུལ་འཐབ། བཙོན་ཁང་ནང་ལས་ཕར་འཛུལ་ཡར་འབད་མར་འབད་ཧ་ལམ་ཅིག་ར་འབད་ལགས། ཏེ་འཐབ་ཡང་གནམ་མེད་ས་མེད་འཐབ་ཅི་ལགས། གཟུགས་ནང་ལས་ཕར་ག་ར་ཨ་ནི་གྱི་ཅུང་འདི་ཚུ་གི་ཨ་ནི་ཨ་ནི་རྐྱངམ་ཅིག་ལགས། པར་རྐྱངམ་ཅིག་ཡོད་ཞུ་ནི། ཕར་ལྟ་ལུ་མེན་སྨོ། ཚུར་ལྟ་ཟེར་མེན་སྨོ། ཚུར་ལྟ་ཡང་ཕར་ལྟ་ཡང་ཌབ་བཱལ་ར། དེ་ལས་གེང་སི་ཊར་འབད་དེ་གེང་ནང་ཡང་འཛུལ་ཅི། དེ་ལས་གེང་ཡང་ཧ་ལམ་ཅིག་ཕོརམ་ཡང་འབད་ཡི། གེང་ཕོརམ་འབད་འབད་ཏེ་པུ་ལིསི་དྲག་ཤོས་ཀྱིས་ར་ཌིས་ཨེ་པི་ཡར་རྐྱབ་ད་ཡི་ལགས། ང་ར་ང་བཅས་གེང་དྲག་ཤོས་ཀྱིས་རྐྱབ་ད་མི་གིས་ཌིས་ཨེ་པི་ཡར་རྐྱབ་ད་ཡི་ལགས། དེ་ལས་དེ་སྦེ་གེང་འདི་ཚུ་ནང་ལས་ཕར་མ་འཛུལ། ཏེ་དེ་སྒང་ཏེ་མ་པ་ལོ་གནམ་མེད་ས་མེད་མ་འགྱོ་བས། ཏེ་དེ་སྒང་དེ་ཙམ་སྦེ་སྡེ་ཚན་སྡེ་ཚན་སྦེ་བཟོ་སྦེ་གནམ་མེད་ས་མེད་འགྱོ་ཚུགས་པའི་གི་ལོ་རྒྱུས་འདི་ཚུ་ཡང་ང་བཅས་གོ་ནི་འདུག་ལགས། ཡེས་ལགས། ད་དེ་ནང་ལུ་སྟབས་མ་བདེཝ་ཐོན་པའི་ལོ་རྒྱུས་འདི་ཚུ་ཡང་འདུག། ཨིན་རུང་ཏེ་དེ་གིས་སྦེ་དེ་ནང་ལུ་ཏེ་གཞུང་གི་ཧོངས་ལས་འབད་རུང་ཏེ་དེ་བཟུམ་སྦེ་ཁྲིམས་སྲུང་ཁག་དེ་ལས་འབད་རུང་རྒྱབ་སྐྱོར་ཏེ་མཛད་ལགས། མཛད། གནམ་མེད་ས་མེད་མཛད་ལགས། གཙོ་བོ་ར་དེ་སྦེ་ར་ཞབས་ཏོག་ཅིག་འབད་བ་ཅིན་ང་བཅས་ར་ན་གཞོན་འདི་ཚུ་མེདཔ་ཐལ་ནི་ཉེན་ཁ་སྦོམ་འདུག་པ་ལགས། ཨིན་པས་ལགས། ན་གཞོན་འདི་ཚུ་མེདཔ་ཐལ་བའི་སྒང་ལས་འགན་འདི་ག་ཏེ་ཕོགཔ་སྨོ་ཟེར་བ་ཅིན་ཕམ་འདི་ཚུ་ལུ་ཕོག་པས། དེ་བཟུམ་སྦེ་དེ་བ་ལྷག་པའི་གི་དེ་ནང་ལུ་ང་བཅས་ར་རྒྱལ་ཁབ་ལུ་འགན་ཕོགཔ་མས། ཤུལ་ལས་ཟེར་མི་གི་མནོ་བསམ་འདི་མི་འོང་པས་པ་ལགས། རང་ཆང་དང་སྨྱོ་རྫས་ཤུགས་ཐལ་ཚར་ཞིནམ་ལས་ད་ལྟོ་གི་མནོ་བསམ་རྐྱངམ་ཅིག་ཏེ་ནངས་པ་ཟེར་མི་འདི་ག་ཅི་སྦེ་འོང་སྨོ། ད་ལྟོ་ལྟ་མ་ག་ཅི་ཐོབ་ག་སྨོ་ཟེར་ཨ་ནི་བཟུམ་མའི་མནོ་བསམ་རྐྱངམ་ཅིག་མ་གཏོགས་ཏེ་དེ་བཟུམ་སྦེ་གི་ཏེ་མ་འོངས་པ་གི་རང་གི་མི་ཚེ་གི་གནས་སྟངས་འདི་བཏང་ནི་འདི་ཏེ་སྐྱོན་འདྲ་མེད་པ་ལགས། དེ་འབདཝ་ད་ལུ་ད་ལྟོ་གི་གནས་སྟངས་ ཨ་ནེམ་ཅིག་སྦེ་ལེགས་ཤོམ་སྦེ་ཧེ་མ་བ་དྲགཔ་སྦེ་མི་ཚེ་འདི་ད་ལྟོ་ཁྱོད་ར་གིས་སྐྱོང་འབདཝ་ད་ལུ་ད་འདི་ཚུ་ག་དེ་སྦེ་ཡར་སོཔ་ཨིན་ན་ཟེར། ག་ཅི་ལས་བརྟེན་ཏེ་གིས་སྦེ་ཁྱོད་ར་གིས་ཆང་དང་སྨྱོ་རྫས་འདི་ཏེ་བཞག་ཚུགས་ཚུགསཔ་ཨིན་ན་ཟེར་སྨོ་ཤིག། ཁྱོད་ར་གི་སྤུན་ཆ་ནང་ལུ་ཁྱོད་ར་གི་བཟའ་ཚང་ནང་ལུ་ཁྱོད་ར་གི་གཉེན་དང་གྲོགས་ཀྱི་ནང་ལུ་འབད་འབད་དེ་འབད་རུང་ཕུན་སུམ་ཚོགས་ཏོག་ཏོ་ག་དེ་སྦེ་འགྱོ་ཚུགས་ཚུགསཔ་ཨིན་ན། འདི་གང་སློབ་དཔོན་འོད་ཟེར་གྱིས་སླབ་རུང་ཡང་ཉན་མ་བཏུབ། སློབ་དཔོན་ཚུ་གིས་སླབ་རུང་ཡང་ཉན་མ་བཏུབ། ག་གིས་སླབ་རུང་ཉན་མ་བཏུབ་མི་ངོམ་ཅིག་ཨིན་པས། དེ་འབདཝ་ད་ལུ་ཝའི་ང་བཅས་ར་དུས་ཚོད་ཅིག་ཡོདཔ་ཨིན་ན་ཡང་ཅིན་ལེགས་ཤོམ་འགྱོ་ནི་གི་ཟེར་ལ་ལུ་ཅིག་གིས་དེ་སྦེ་མནོ་བསམ་བཏང་དོ། ཨིན་རུང་དུས་ཚོད་ལུ་སྒུག་སྡོད་པ་ཅིན་ཤི་ནི་གི་ཉེན་ཁ་ཡོད་ལགས། རང་གིས་ར་སེམས་ཁར་ལྕགས་ཀྱི་འདི་གིས་སྦེ་དེ་སྦེ་མ་འབད་འགྱོ་ཅི་འབད་བ་ཅིན། ད་ཨ་ནི་འབདཝ་ད་ལུ་ག་ཅི་ཟེར་མི་འདི་འབད་དེ་གིས་སྦེ་ཁྱོད་ཀྱིས་ཆང་དང་སྨྱོ་རྫས་འདི་བཞག་ཚུགས་ཅི། ད་འདི་འདི་ང་བཅས་ཀྱིས་ཏེ་ཨིང་སྐད་ནང་སླབ་དོ་བཟུམ་སྦེ་ལགས། When someone loves you, you can't realize. When you realize, it will be too late ཟེར་སླབ་དོ་བཟུམ་སྦེ་ལགས། ཏེ་ང་གིས་ཨ་ནི་བུམོ་འདི་གི་བུམོ་གི་ཤུགས་ཁ་ལས་འབད་འབད་ང་ལེགས་ཤོམ་འགྱོ་འགྱོཝ་ཨིན་ཞུ་ནི། བུམོ་ཟེར་རུང་ད་ལྟོ་ཨམ་སྲུ་ང་ར་གི་ཨམ་སྲུ་ཨིན་ད་ལྟོ། ཧེ་མ་འདི་མོ་ངེའི་གཉེན་གྲོགས་སྦེ་སྡོད་ལགས། ཨ་ནི་ད་ང་བཅས་བུཚ་གིས་འདི་ཏེ་ད་བུཚ་ལུ་འདི་ཨ་ནི་ད་ག་གིས་ཡང་འབད་མ་ཚུགས་ལགས། ང་ལུ་འདི་ད་ར་ང་ར་གི་ཨ་ཞེམོ་འདི་ཚུ་གིས་ཡང་ཆ་རོགས་འདི་ཚུ་གིས་ཡང་སི་ཀུལ་ཊི་ཅར་སློབ་དཔོན་འདི་ཚུ་གིས་ཡང་དབུ་འཛིན་འདི་ག་གིས་ཡང་འབད་མ་ཚུགས་ལགས། ཏེ་ལཱསཊ་ནང་ང་ར་གི་བུམོ་གིས་ང་ར་གི་ཨམ་སྲུ་གིས་ར་འབད་ལགས། ཏེ་ང་ཀི་ལཱསི་12རྫོགས་ཅི་དཔེ་ཆ་ལྟ་ཚརཝ་ཅིག་ཏེ་ང་མོ་ཡང་སི་ཀུལ་ལྟ་སྡོད་ལགས། མར་ཀིང་གྲུབ་སི་ཀུལ་འདི་དགེ་ལེགས་ཕུག་ལགས། ཏེ་དགེ་ལེགས་ཕུག་ནང་དོ་རུང་ང་བཅས་ནི་མོ་གིས་ང་ལུ་མེ་སེཇ་ཕྲེནཌ་རི་ཀུꯋེསཊ་བཏང་དེས་ལགས་ཕེསི་བུཀ་ནང་ལུ། ཏེ་ང་བཅས་ནི་མ་ཕྱད་པར་ད་6-7ཡརསི་དེ་ཅིག་ཡར་སོ་ཡི་ལགས། ཏེ་མོ་ཡང་སོ་སོ་ང་ཡང་སོ་སོ། དེ་ལས་ང་ཡང་ནང་འཁོད་ནང་འཛུལ་ཏེ་ཁ་ནང་འཁོད་ནང་འཛུལ་ཏེ་མོ་ཡང་དཔེ་ཆ་འཕྲོ་མཐུད་ར་འཕྲོ་མཐུད་དེ་ར་ཏེ་མོ་གི་ཕེ་མི་ལི་འདི་ཚུ་ཏེ་བེཀ་གྲའུནཌ་འདི་ཚུ་གནམ་མེད་ས་མེད་ལེགས་ཤོམ་མས་ལགས། ཏེ་ག་ར་ཏེ་ཏི་རུ་ཡང་མི་འདི་མི་འདི་ཙམ་ཅིག་ལགས། ག་ར་མོ་གི་ཕོ་རྒནམ་ལས་འགོ་བཙུགས་ཏེ་ག་ར་དྲག་ཤོས་འདི་ཙམ་ཅིག། ཏེ་མོ་འདི་མར་ཀིང་གྲུབ་ནང་དཔེ་ཆ་ལྟ་སྡོད་ལགས། དཔེ་ཆ་ལྟ་སྡོདཔ་ད་ལུ་ཏེ་མོ་གིས་ང་ལུ་ཕྲེནཌ་རི་ཀུꯋེསཊ་བཏང་སྟེ། མོ་གིས་ན་ང་ཨིན་ན་ཨ་ནི་ཅིག་ར་མིན་འདུག་ལགས། ད་ང་ར་གིས་འོང་ཡང་མོ་ར་གིས་བཟུམ་ཅིག་ལགས། མོ་གིས་འོང་ལགས། མོ་གིས་བཟུམ་སྦེ་ཨིན་ལགས། ག་ཅི་འབད་ན་ཡ་མ་ལས་ར་བུམོ་ནང་འགྲན་ར་མེད་པ། ཏེ་མོ་ར་གིས་ཕྲེནཌ་རི་ཀུꯋེསཊ་བཏང་དོ་བཟུམ་སྦེ་ལགས། ཕྲེནཌ་རི་ཀུꯋེསཊ་བཏང་དེ་ལས་ང་གིས་མོ་གི་པར་ཐོབ་ཅི་ང་མེ་སེཇ་བཏང་ཡི་ལགས། དེ་ལས་མེ་སེཇ་བཏངམ་ཅིག་ང་གིས་མོ་ལུ་གནམ་མེད་ས་མེད་མཇལ་ཁ་ཞུ་ཡི། ཏེ་མོ་གིས་སླབ་སྟེ་ཨ་ཁྱོད་ཀྱིས་ཏེ་ང་ལུ་བཀོ་བཞག་ནུག་ཡ་ཨིན་ལོ་མ་ཨིན་ལོ། དེ་ལས་ང་མཇལ་ཁ་ཞུ་ཡི་ལགས། ཨ་ཁྱོད་ཀྱི་ནམ་བར་ཅིག་ཞུ་གེ་སླབ་སྦེ་ཏེ་མོ་གིས་ནམ་བར་བཏང་སྟེ་དེ་ལས་ནམ་བར་ནང་ལོག་སླབ། དེ་ལས་ང་བཅས་ནི་དོ་རུང་རི་ཇོན་ཡར་སོ་ཡི་ཞུ་ནི་སྦེ་ལགས། དོ་རི་ཇོན་འགྱོ་དེ་ལས་མོ་གིས་ང་ལུ་དྲིས་ཏེ་ག་ཅི་འབད་དོ་ཡ་མ། དེ་ལས་འབདན་ཏེ་ཨ་རྟག་ར་མོ་དང་གཅིག་ཁར་ལོག་སླབ། རང་གིས་ཨ་ནི་སྦེ་མེན་པ་ཅིག་འདི་ལགས། ད་ང་བཅས་ལུ་ཊའིམ་བྱིན་ནི་མེད་པ་ཅིན་ང་བཅས་ཀྱི་མི་ཚེ་འདི་འཕྲོ་བརླག་འགྱོཝ་མས་ཞུ་ནི་སྦེ་ལགས། ཏེ་ད་ང་ད་ལྟོ་ང་གི་བུ་ཡོད་པ་ལགས། ད་ལྟོ་ང་གི་བུ་ལུ་ང་གིས་ཊའིམ་བྱིན་དགོ་པས་ལགས། ད་ངེའི་བུ་གི་ནིཌས་ཨེནཌ་ཝཱནཊསི་ག་ཅི་འབད་ག། ཨོ་ཅིག་ཁོ་ག་ཅི་འབདཝ་ད་དགའ་ཡི་ག། ཁོ་ལུ་ག་ཏེ་འཁྱིད་འབག་དགོ་ག། ཏེ་ཏེ་སྐབས་ཏེ་ཨ་ནི་ཏེ་སྐབས་ཤེས་པར་འགྱོ་དགོ་པས། ཨ་ནི་འདི་ཚུ་འབད་དགོ་པས། ཨ་ནི་འདི་ཚུ་མ་འབད་བ་ཅིན་ཏེ་དེ་སྦེ་ར་བཀོ་བཞག་པ་ཅིན་ཏེ་མེདཔ་འགྱོ་ནི་མས་པ་ཏེ་ལགས། ཏེ་ང་འདི་ད་ང་ར་ཨ་པ་ཨིན་མི་ཨའི་ཨིན་མི་འདི་ཐོག་ལས་ཏེ་སི་ཀུལ་ལས་འབད་འདི་ཚུ་གིས་ཏེ་སི་ཀུལ་ནང་རྐྱངམ་ཅིག་སི་ཊིཀ་སྦེ་སྡོད་པས། སི་ཀུལ་ནང་ལུ་རྐྱངམ་ཅིག་ཏེ་འབདཝ་ད་ལུ་ཏེ་ཕྱི་ཁར་འཐོནམ་ད་ལུ་ཏེ་འབད་ནི་དགའ་ཡི་མི་ཏེ་ཆ་རོགས་འདི་ཚུ་ཏེ་ག་ར་ཨ་འབད་གེ་བཟའ་གེ་ཨརཝ་རྐུ་གེ་འགྲང་གེ་ཟེར་ཨ་ནི་རྐྱངམ་ཅིག་ལགས། ག་གིས་ཨ་ཞག་དང་ཞག་དང་བཟུམ་ཏེ་ལོ་ཨ་ནི་བཟུམ་ཏེ་འབད་ནི་མི་འོང་ཝའི། ཞག་དང་སླབ་ནི་དགའ་ཡི་མི་ལགས། ཨ་ག་ར་ཡ་འབད་གེ་ཨ་འབད་ཚུགས་ཨ་འབད་ད་ནི་ཅིག་ཨ་བཏང་ཚུགས་ཨ་དེ་ལས་ཏེ་བཏངམ་ར་ཨིན་ན། ཨ་དེ་ལས་ཏེ་ཤུགས་ཐོན་ཏེ་ལགས། ཆ་རོགས་འདི་ཚུ་གིས་ཏེ་ཨ་ཙི་ཅིག་འབདཝ་ཅིག་པ་གནམ་མེད་ས་མེད་ཨི་གོ་སི་ཊིཀ་སྟོན་ཨེ་ཊི་ཊིའུཌ་སྟོན་སྦེ་ཏེ་འབད་དེ་ར་སྡོད་ལགས། དེ་ལས་མོ་གིས་ཏེ་ག་ཅི་འབད་དོ་ག་ཅི་འབད་དོ་ལོ་ཏེ་ཨ་ནི་སྦེ་ར་སྡོད་སླབ་ཅི། དེ་ལས་མོ་གིས་གནམ་མེད་ས་མེད་ལེགས་ཤོམ་སླབ་དེས་ལགས། ད་ཁྱོད་ཧེ་མ་ཧ་ལམ་ཅིག་ལེགས་ཤོམ་འགྱོ་འགྱོ་སྡོད། ད་ལྟོ་འདི་འབདན་ཁྱོད་ཨ་ནི་སྦེ་ཡར་སོ་ནུག། ཏེ་ངེ་གི་པར་དང་སྦྲགས་ཏེ་ཧེ་མ་ཀུན་གསལ་ནང་ཐོན་ཞུ་ནི་སྦེ། ཀུན་གསལ་ནང་ཐོན་ལགས་ཧེ་མ། ཏེ་མོ་གིས་ཨ་ནི་ཀུན་གསལ་འདི་ཚུ་ད་དོ་རུང་ཧིང་གིས་ཁྱོད་ཨ་ནི་སྦེ་ཡར་སོ་ནུག། ག་ཅི་འབད་མ་བཟུམ་ཅིག་ཨ་པ་ཨིན་མི་ཨའི་ཨིན་མི། དེ་ལས་འབདན་ཨ་ཙི་ཅིག་ང་གིས་རི་ཡ་ལའིཛ་ཅིག་འབད་ཡི་ལགས། ད་ང་བཅས་ཀྱིས་ཏེ་ང་ར་གི་ལེང་གུཨེཇ་ནང་སླབ་པ་ཅིན་ཏེ་མགུ་ཏོ་ཁར་མར་ཏོལ་ཅིག་ཨ་ནི་པང་འབད་ཟེར་ཞུ་ནི་ཨིན་ལགས། དེ་ལས་ཡུདཔ་ཅིག་ཁ་ལས་དེ་ལས་ང་གནམ་མེད་ས་མེད་ང་བཅས་ནི་ལོ་ར་སླབ་ལོ་ར་སླབ་ཨ་ནི་འབདཝ་ད་ལུ་དེ་ལས་འབདན་ང་གིས་ཆ་རོགས་ཨ་ཙི་ཅིག་སྤང་ཡི་ལགས། ཆ་རོགས་དང་གཅིག་ཁར་ཌིས་ཊེནསི་ཅིག་བཞག་ཡི་ལགས། ཆ་རོགས་ངན་པ་དང་གཅིག་ཁར་ཨ་ཙི་ཅིག་ང་གིས་བེཀ་སི་ཊེཔ་ཅིག་ལེན་ཡི་ལགས། བེཀ་སི་ཊེཔ་ལེནམ་ཅིག་ཏེ་ང་མར་རི་ཧེབ་ནང་ཡར་སོ་ཡི་ལགས། ཌི་ཊོགསི་འབད་འགྱོ་ཡི་ལགས་རི་ཧེབ་ནང་ལུ། ག་གི་ཆ་རོགས་རྐྱངམ་ཅིག་འགྱོ་ཡི་ག་གི་ཆ་རོགས་སྦེ། ཨ་ནི་འདི་ང་རའི་པིརིན་སི་པཱལ་གྱིས་ར་འབད་འབད། ཏེ་ང་པིརིན་སི་པཱལ་ལུ་སླབ་ཅི། པིརིན་སི་པཱལ་གྱིས་ཏེ་བཏུབ་ཁྱོད་རི་ཧེབ་ནང་བཏང་གེ་སླབ་སྦེ་མར་ཤེལ་སྒོ་རི་ཧེབ་ནང་བཏང་ཡི་ལགས། རི་ཧེབ་ནང་བཏངམ་ཅིག་ཡང་ཏེ་ལགས་བཏོན་བཏང་ཡི་ལགས་ནཱ་ལས། མར་ལས་ཡ། ཌི་ཊོགསི་འབད་ཚར་སྦེ་བཏོན་བཏང་ཡི་ལགས། དོ་རུང་ནཱ་ཐིམ་ཕུག་དོ་རུང་ཤུགས་ཐོན། དོ་རུང་བུམོ་ཆེ། དོ་རུང་མོ་ཆེ། དོ་རུང་མོ་དང་གཅིག་ཁར་ར་ལོ་སླབ་ཡར་མར་འབདཝ་ད་ཧ་ལམ་བཀོ་བཞག་ཡི། དེ་ལས་མོ་ཀི་ལཱསི་12ནང་དཔེ་ཆ་ལྟཝ་ད་ང་མར་དགེ་ལེགས་ཕུག་སྡོད་པ། དགེ་ལེགས་ཕུག་འགྱོ་ཅི་ང་དེ་ལས་པེབ་སི་ཀམ་པ་ནི་ནང་ཐོབ་ཅི་ལགས། ག་ཅི་ཟེར་ཧེ་མ་ལས་ར་AWPནང་ཏེ་བར་མ་ཨེན་ཊར་པ་རའིཛ་ནང་མར་ཀེ་ཊིང་གི་ཨེགསི་པི་རི་ཡེནསི་ཡོད་པ། So marketing experience with Tally background ཨིན་མས་ལགས་ང་། ཨ་ནི་འབད་ནི་འདི་གིས་ཏེ་པེབ་སི་ཀམ་པ་ནི་ནང་ལཱ་ཐོབ་ཅི་ལགས། པེབ་སི་ཀམ་པ་ནི་ནང་ལཱ་འབད་ལགས། ཏེ་མོ་སི་ཀུལ་དཔེ་ཆ་ལྟ་སྟེ་པེབ་སི་ཀམ་པ་ནི་ནང་ང་ལཱ་འབད་དེ། དེ་ལས་མོ་གི་སི་ཀུལ་ནང་ལུ་པོརོབ་ལེམ་ཅིག་ཐོན་ཡི་ལགས་དོ་རུང་། མོ་འདི་བོར་ཌར་ཌེ་སི་ཀོ་ལར་འདི་འོང་པ། ཏེ་ཊི་ཅར་འདི་ཚུ་གིས་ག་གིས་མཐོང་མཐོངམ་མས། ང་ཁྲིད་ཁྲིད་སྐབས་མོ་གི་ཁྱིམ་ནང་འགྱོཝ་ད་ལུ་མོ་ཌེ་སི་ཀོ་ལར་འབད་རུང་ར། ཏེ་ཊི་ཅར་གྱིས་འབདཝ་ད་ལུ་མོ་ལུ་ཀི་ལཱསི་12ནང་ལུ་ཊར་མི་ནེཊ་འབད་བ་ལགས། ཊར་མི་ནེཊ་འབདཝ་ཅིག་དེ་ལས་མོ་གི་ཨ་པ་འབག་སྦེ་ཨ་པ་གིས་འབག་ཡི་ཟེར་ལགས་མོ་ལུ་རྩི་རང་བླུགས་ཏེ། ཏེ་དེ་ལས་ང་གིས་མནོ་བསམ་བཏང་ད་ང་ངན་རྐྱབ་ར་རྐྱབ་དགོ་ད་མི་བཏུབ་པས་ཨ་ནི་བཟུམ་དེ་སྦེ་སླབ་སྦེ་ང་ལེགས་ཤོམ་སྦེ་མནོ་བསམ་བཏང་སྦེ་ད་མོ་ལུ་ང་གིས་ཀོལ་རྐྱབ་སྦེ་སླབ་ཅི་ལགས། ད་ང་ངན་རྐྱབ་དགོ་པས་སླབ་སྦེ། དེ་ལས་མོ་གིས་སླབ་སྟེ་ད་ཁྱོད་ངེའི་ཁྱིམ་ནང་འོང་པ་ཅིན་ཁྱོད་ལུ་ངེའི་ཨ་པ་དང་ཨའི་གིས་བྱིན་ར་མི་བྱིན་ཟེར་སླབ་སྟེ་ལགས། དེ་ལས་ང་མནོ་བསམ་བཏང་ཡི། དེ་ལས་ང་བཅས་གཉིས་བློ་བཟོ་ཡི་ལགས། ང་བཅས་གཉིས་ཆ་ར་བློ་བཟོ་ཡི། དེ་ལས་མོ་གིས་སླབ་སྟེ་མོ་སྤ་རོ་འགྱོ་ནི་ལོ། བཏུབ་ཁྱོད་སྤ་རོ་ཡར་སོང་། ང་སྤ་རོ་འོང་གེ། དེ་ལས་ང་བཅས་གཉིས་གཅིག་ཁར་སྡོད་གེ་སླབ་ཅི་ལགས། དེ་ལས་མོ་གིས་བཏུབ་ལོ། དེ་ལས་མོ་ཊེ་རེ་ཝལ་ཨེ་ཇེནཊ་སྤ་རོ་ནང་ལཱ་འབད་བར་ཡར་སོ་ཡི་ལགས། མོ་སྤ་རོ་ནང་ལཱ་འབད། དེ་ལས་ང་པེབ་སི་ཀམ་པ་ནི་རི་ཛའིན་འབད་སྦེ་ང་སྤ་རོ་འོང་ཡི་ལགས། སྤ་རོ་འོང་སྦེ་ཨིན་དོར་ནང་མར་ཀེ་ཊིང་འབད་དེ་ལགས་ཨ་ནཱ། མར་ཀེ་ཊིང་འབད་དེ་དེ་ལས་ཨིན་དོར་ནང་ལས་དེ་ལས་ང་བཅས་གཉིས་ལེགས་ཤོམ་ཡར་སོ་ཡི། དེ་ལས་ང་ནོར་རྫས་འདི་འབདན་ཀམ་པི་ལིཊ་ལི་ང་བཅས་ང་སྤ་རོ་སྡོདཔ་ད་ཀམ་པི་ལིཊ་ལི་ང་གིས་བཀོ་བཞག་ཡི་ཞུ་ནི་སྦེ་ཨིན་ལགས། ནོར་རྫས་འདི་ལགས། དེ་ལས་ངེའི་ཆ་རོགས་ཅིག་ཅིག་ཀེན་ཨེམ་བི་གི་མ་ཀེན་ཁོ་མར་དྲུང་ཡིག་སྦེ་ལགས་པུ་ལིསི་གི། ཏེ་ཁོ་ཡང་ཅིག་ཅིག་ཏེ་ཁོ་ཡང་གནམ་མེད་ས་མེད་སེམས་དགའ་ནུག་ལགས། ང་ལུ་ཐོ་འདི་ཟ་ཡི། འོ་ཁྱོད་ཨེམ་ཅིག་ཇུ་ཅིག་འགྱོ་འོང་ཟེར་མནོ་བསམ་མེད་མ་ད་ལེགས་ཤོམ་ཡར་སོ་ནུག། ཨོ་གནམ་མེད་ས་མེད་སེམས་དགའ་ཡི་སླབ་སྦེ་ང་བཅས་གཅིག་ཁར་སྡོད་འོང་ལགས། ཁོ་ཁྱིམ་ནང་ང་ཁྱིམ་ཕར་སྡོད་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་སྡོད་འོང་། ཏེ་མོ་གི་ཨམ་སྲུ་ཟླ་བ་ཟླ་བ་གིས་གནམ་མེད་ས་མེད་ལེགས་ཤོམ་སླབ་འོང་། ཁྱོད་ལེགས་ཤོམ་ཡར་སོ་ནུག། ད་ཏེ་ག་ར་བཀོ་བཞག་ནུག། བུམོ་གིས་འབདཝ་ད་ལུ་དེ་ལུ་བཀོ་བཞག་སྦེ་དོ་རུང་དེ་ལས་ཡོདཔ་ཅིག་ཁ་ལས་མོ་གིས་ང་བཅས་གཉིས་ངན་འདི་མ་རྐྱབ་ལགས། མོ་གི་ཨ་པ་དང་ཨའི་གིས་ཏེ་ང་བཅས་གཉིས་ཀྱི་པར་མཐོང་ནུག་ལགས་ཕེསི་བུཀ་ནང་ལུ། དེ་ལས་སྐད་ཆ་གིས་ལགས། དེ་ལས་དེ་མི་ཤུགས་སྦེ་ར་སྐད་ཆ་གིས་མོ་གི་ཨ་པ་འོང་དེ་ར་ལགས། མ་རྩི་རང་ལས་ཨ་པ་འོངམ་ཅིག་ཟ་ཡི། ང་ལུ་འདི་ཏེ་ངེ་གི་སེན་སེས་མིན་འདུག་ལོ། མི་ཚེ་མིན་འདུག་ལོ། སེན་སེས་ངེ་གི་འདི་ཕོརམ་5ནང་ཨིན་ལོ། ཏེ་གཡུས་ཁ་ལུ་ས་མེད་ལོ། ག་ཅི་ཡང་མེད་ལོ། འདི་ཐོག་ལས་ཟླཝ་བུ་ཚུ་ཅིག་མེད་ལོ། ཁྱོད་ངེའི་ཨ་ལུ་འདི་ག་དེ་སྦེ་གསོ་ནི་ཟེར། ཨ་པ་ལུ་སོ་སོ་མི་གིས་ཕུང་བཀལ་བཀལཝ་མས་དེ་ར། ང་ར་གི་སྤུན་ཆ་གིས། ང་ར་གི་སྤུན་ཆ་གིས་ཕུང་བཀལ་བཀལཝ་མས། དེ་ལས་ཨམ་སྲུ་གི་ཨ་པ་གིས་ཝའི་ཁྱོད་ཀྱི་ཨའི་ཌི་ཀཱཌ་འབག་སྦེ་ཤོག་ལོ་ལགས། ཏེ་ཨའི་ཌི་ཀཱཌ་ང་བཅས་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་མི་ཚེ་འདི་གནམ་མེད་ས་མེད་བཏང་འོང་པ་ལགས། སེན་སེས་དོ་རུང་ང་བཅས་ཀྱི་ཤུལ་ལས་ཨ་ལུ་འདི་ཚུ་པ་རོ་མ་བྱུང་དེ་ལས། དེ་ལས་ཨའི་ཌི་ཀཱཌ་འབག་སྦེ་ཤོག་ལོ་ཟེར། ཨའི་ཌི་ཀཱཌ་འབག་སྦེ་འགྱོ་ཡི་ལགས། དེ་ལས་ཁྲམ་འབག་ཤོག་ལོ། ཏེ་ཁྲམ་ར་ང་ར་གི་མིང་ཐོག་ཁར་ཨིན་ཞུ་ནི་མས་ལགས། 2 acre 60 decimal ར་མ་ཚད་ར་མེན་ལོ། ཏེ་ཨ་ནི་ཁྲམ་ཡང་འབག་འགྱོ་ཡི། ཨོ་དེ་ལས་དེ་འབདན་གནམ་མེད་ས་མེད་ཨབ་སྡིག་ལེགས་ཤོམ་བཏང་ནུག། དེ་ལས་བེངཀ་བེ་ལེནསི་ག་དེམ་ཅིག་ཡོད་ལོ། ཨ་ནི་ཊའིམ་ནང་ཏི་རུ་ཡང་མ་དེ་ལགས། ཕྲང་ཞུ་གེ་ལགས། ཏི་རུ་ཡང་མ་དེ། ཏི་རུ་དེ་རུང་མ་དེ་རུང་50 100རུ་པིས་དེ་དེ་འོང་ལགས་ཨ་ནི་ཊའིམ་ནང་ལུ། ཏེ་ང་ཤོབ་རྐྱབ་ཅི་ལགས། 10,000ཨིན་སླབ་ཅི་ལགས་ཨེ་ཀའུནཊ་ནང་ལུ། ངེ་གི་བུམོ་འདི་སོ་སོ་ག་ལོ། པ་ང་གིས་མོ་ལུ་ཧིང་དང་པ་གི་ལས་ར་དགའ་ལགས། ང་གིས་གནམ་མེད་ས་མེད་སོ་སོ་སླབ་ཅི་ལགས། པ་དེ་ལས་ཨབ་སྡིག་གིས་བཏུབ། དེ་འདི་ང་གི་ཨང་ཀལ་འོང་པ་ལས་མ་དེ་ལས་ཨབ་སྡིག་གིས་སླབ་སྟེ་ད་ང་ད་རིས་ལས་ང་ལུ་ཨང་ཀལ་མེན་ཨ་པ་སླབ་སྨ་རེ། ཁྱོད་ཀྱི་ཨ་པ་ཨིན་ཟེར། ད་གནམ་མེད་ས་མེད་སེམས་དགའ་ཡི་ལགས། དེ་ལས་སེམས་དགའ། དེ་ལས་ང་བཅས་ཡར་བཙན་ཏོ་ཤ་རི་ནང་ལུ་ཁྱིམ་ཅིག་འཚོལ། སོ་སོ་སྦེ་ཨམ་སྲུ་དང་ང་སྡོད། དེ་ལས་འགོ་ལས་སྦེ་ར་ཅ་ལ་འདི་ཚུ་སྒྲུབ། ཅ་ལ་འདི་ཚུ་སྒྲུབ། དེ་ལས་ཨམ་སྲུ་ང་ལུ་ལེགས་ཤོམ་བཟོ། ལེགས་ཤོམ་སྦེ་ལེགས་ཤོམ་སྦེ། དེ་ལས་སྤ་རོ་ནང་སྡོདཔ་ད་ཧ་ལམ་ཅིག་ང་གི་ནོར་རྫས་འདི་ཚུ་འདི་ཀམ་པི་ལིཊ་ལི་ང་གིས་སི་ཊོཔ་འབད་ད་ཡི་ལགས། དེ་འབདཝ་ད་ལུ་ཀམ་པི་ལིཊ་ལི་སི་ཊོཔ་འབདཝ་ད་ལུ་ལོ་གཅིག་དེ་ཅིག་ང་ལུ་ཨ་ནི་སའི་ཀེ་ཊིག་པོརོབ་ལེམ་ཐོན་ཡི་ལགས། སེམས་ཁམས་ཀྱི་ཐེངས་མ་གཅིག་གུ་ར་འོང་། ཐེངས་མ་གཅིག་གུ་ར་བཀོ་བཞགཔ་ད་ལུ་སའི་ཀེ་ཊིག་པོརོབ་ལེམ་ཐོན་ཡི་ལགས། ཏེ་སའི་ཀེ་ཊིག་པོརོབ་ལེམ་ཐོནམ་ཅིག་ཌོག་ཊར་ནི་རོ་ལ་ཅིག་ཁར་ཨམ་སྲུ་གི་སྤུན་ཆ་ཨིན་མས་ལགས། ཏེ་ཨམ་སྲུ་གི་སྤུན་ཆ་ཨིན་ཌོག་ཊར་ནི་རོ་ལ། ཏེ་ཨ་ནི་ཀོན་སཱལཊ་འབད་སྨན་བཟའ་ཏོག་ཏོ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཞུ་ནི་སྦེ་ལགས། དེ་ལས་ང་སྤ་རོ་སྡོདཔ་ད་ལེགས་ཤོམ་འགྱོཝ་ཅིག་དེ་ལས་ང་ཨབ་སྡིག་གིས་ང་ལུ་ཀོལ་རྐྱབ་སྦེ་ཁྱོད་ཀྱི་ཨ་ནི་སི་ཀུལ་གྱི་སར་ཊི་ཕི་ཀེཊ་དགོ་པས་སླབ་དེས་པ། ཏེ་སི་ཀུལ་གྱི་སར་ཊི་ཕི་ཀེཊ་མར་བལྟ་ཡི་ཞུ་ནི་སྦེ་ལགས། ཏེ་མར་བལྟཝ་ཅིག་རྒེད་འོག་ནང་བེ་ཀེན་སི་འདུག་པ་ལགས། རྒེད་འོག་ནང་བེ་ཀེན་སི་འདུག། དེ་ལས་ཨབ་སྡིག་གིས་མར་རྫོང་ཁག་ནང་ལུ་བེ་ཀེན་སི་ང་དེ་ར་མ་དེ་ལགས་མ་ཚད་ང་ལུ། ཏེ་ང་ར་གི་ཨམ་སྲུ་གི་ཨ་པ་གིས་ང་ར་གི་ཨ་པ་གིས་ཏེ་མར་རྫོང་ཁག་ནང་འགྱོ། ངེའི་ཨེཔ་ལི་ཀེ་ཤཱན་འདི་ཚུ་ཏེ་ཌའི་རེཀཊ་ང་ལུ་ཀོལ་འོང་དེས་ཞུ་ནི་སྦེ་ལགས། བི་དཱ་ནི་ནང་ལུ་ཨིན་སླབ་ཅི་ལགས། ཏེ་ཁྱོད་ཀྱི་ཨིན་ཊར་བིའུ་ཡོད། ཌེཊ་ཨ་ནེམ་ཅིག་ནང་ཤོག་བཏུབ་ག་ཟེར། ཟེར་ཡི། དེ་ལས་ང་བཅས་ག་ར་ཅ་ལ་འདི་ཚུ་འབག་སྦེ་རྩི་རང་འགྱོ་ཡི་ལགས། རྩི་རང་འགྱོ་སྦེ་ཨ་པ་གི་ཁྱིམ་ནང་སྡོད་ལགས་མ་དེ། ཏེ་ཨ་པ་གི་ཁྱིམ་ནང་རྒེད་འོག་ནང་ལཱ་ཡང་ཐོབ་ཅི་ལགས། ཏེ་ཨམ་སྲུ་ཡང་མེ་ནེ་སྒང་ལས་ར་ཨིན། ལཱ་ཡང་མེ་ནེ་སྒང་རྒེད་འོག་ནང་ར་ཐོབ་ཅི་ལགས། དེ་ལས་ང་གིས་ཨ་ཞང་རྒཔོ་དང་གཅིག་ཁར་བསྟུན་གྲོས་ཅིག་རྐྱབ་ཅི་ལགས། ད་ང་རི་ཛའིན་འབད་དགོ་པས་ཟེར། ཨ་ཞང་རྒཔོ་གིས་རི་ཛའིན་ནང་ལུ་སའིན་རྐྱབ་མ་བཏུབ་པས་ལགས། ཁྱོད་གནམ་མེད་ས་མེད་ལེགས་ཤོམ་མས། ཁྱོད་ར་སྡོད་ད་འོང་ཟེར་ཡི། ཁྱོད་མ་འགྱོ་ཁྱོད་ར་སྡོད། དེ་ལས་ང་ཨ་ཞང་རྒཔོ་ལུ་གསལ་སྦེ་ཞུ་ཡི་ལགས། ད་ང་ཨ་ནི་སྦེ་བི་ཛི་ནེསི་རྐྱབ་ནི། ད་ནཱ་དེ་སྦེ་རྐྱངམ་ཅིག་མི་བཏུབ་པས། ད་ང་ར་ཨ་ལོ་ལུ་ཨ་ལོ་བུ་གཉིས་གཉིས་ཡོད། ད་སི་ཀུལ་གནམ་མེད་ས་མེད་ལེགས་ཤོམ་བྱིན་དགོ་པས། ད་བུ་ང་བཟུམ་མེན་པར་ཞིན་ན་ཏེ་ང་ལས་དྲག་སྦེ་བཟོ་ནི་ང་ར་གི་བུ། ཏེ་ང་ར་ཨམ་སྲུ་ང་ལུ་ཨེམ་ཅིག་རྒྱབ་སྐྱོར་མཛད་དེ། ཏེ་ང་ར་ཨམ་སྲུ་ལུ་བཀའ་དྲིན་བསམ་ནི། ད་ང་གེ་སྟེ་བ་འགྱོ་སྦེ་བི་ཛི་ནེསི་པ་ཀ་ཅིག་རྐྱབ་སྦེ་ལེགས་ཤོམ་སྦེ་རོགས་ཀྱི་གདོང་ཁར་དཔེ་ཅིག་སྟོན་སྦེ་སྡོད་ནི་སླབ་སྦེ་ཨ་ཞང་རྒཔོ་ཞུཝ་ད་ལུ་ཏེ་ཨ་ཞང་རྒཔོ་ཟེར་ཡི། གནམ་མེད་ས་མེད་ལེགས་ཤོམ་མས་དེ་ཏེ་སླབ་སྦེ་རི་ཛའིན་ལེ་ཊར་ནང་སའིན་རྐྱབ་སྦེ། དེ་ལས་མར་ལས་ང་ནཱ་ཐིམ་ཕུག་ནང་ལུ་སྡེབ་སི་ནང་ལུ་ཁྱིམ་ཅིག་ནང་སྡོད། དེ་ལས་ལེགས་ཤོམ་སྦེ་བི་ཛི་ནེསི་རྐྱབ། དེ་ལས་ཚོང་ཁང་སྦོམ་ཅིག་ཉོ། ཧེ་མ་འདི་ང་ལུ་ཕྲང་ཞུ་ཡི་ལགས། ཧེ་མ་འདི་ང་ལུ་ཏི་རུ་50 100 དེ་ཅིག་མེད་ལགས། ད་ལྟོ་འདི་སོ་སོ་ལུ་སྦྱིན་སྦེ་བཟའ་ནི་གི་ལང་སྟེ་ཡི་ལགས། ང་ར་གི་དཀོན་མཆོག་གསུམ་གྱིས་ཨམ་ཅིག་ང་ལུ་ཏེ་ད་ག་ཅི་སླབ་དགོ་བླེ་སིངསི། ལོ་ཁམས་ཅིག་ཡར་སོ་གོ། ད་ལོ་ལྔ། ད་ལྟོ་ཀམ་པི་ལིཊ་ལི་འགྱོ་ཅི་ང་6 ཡརསི་དེ་འགྱོ་དོ། ལོ་དྲུག་ཡར་སོ་ག། ཡར་སོ་ལགས། ལོ་དྲུག་དེ་ཅིག་ཡར་སོ། ཏེ་ངན་རྐྱབ་སྦེ་ལོ་བདུན་དེ་ཅིག་ཡར་སོ། ད་ལྟོ་ངན་རྐྱབ་སྦེ། ད་ང་བཅས་ཧོངས་ལས་ངལ་ར་ད་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། ད་ཁྱེད་ར་མ་པ་ཁྱེད་ར་མནོ་བསམ་བཏང་ཤེས་པས། ཁྱེད་ར་སྨྱོ་རྫས་འདི་བཞག་མི་འདི་ག་ཅི་ལས་བརྟེན་ཏེ་ཡར་སོ་མེན་ན། ག་གི་བཀའ་དྲིན་ཨིན་ན། ད་ཁྱེད་ཀྱི་མི་ཚེ་ནང་ལུ་ཏེ་དཀའ་སྡུག་དང་གདོང་ལེན་འདི་ལེ་ཤ་ཅིག་ར་བྱུང་ནུག་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ངེའི་མི་ཚེ་འདི་ཏེ་དེ་སྦེ་བྱུང་ཁུངས་ཅིག་མིན་ནུག་མི་འོང་ནི་མས། ད་སྤུན་སྤུན་ཆེན་རྒྱབ་སྐྱོར་མིན་འདུག། ང་འགྱོ་ས་མིན་འདུག། སྡོད་ས་མེད། བཟའ་ས་མེད། ཏེ་ཐོབ་ས་གི་ནེམ་ཅིག་ག་ནི་མེད་པའི་སྒང་ལས་ཏེ་ཁོང་ར་གི་མི་ཚེ་འདི་དེ་ཅིག་ར་འཕྲོ་བརླག་བཏང་། ཏེ་དེ་ཅིག་ར་ཚེ་ལས་འདས་ཏེ་གི་སྦེ་ཏེ་མི་ཚེ་རྫོགས་མི་ལེ་ཤ་ཅིག་ར་ཡོད་ལགས། ད་ལྟོ་ཁྱེད་ཀྱི་བློ་སླབ་ཐངས་ལུ་བལྟཝ་ད་ཅིག་འབད་བ་ཅིན་ད་རེས་ཕར་གྱི་ཁྱེད་ར་གི་ཏེ་མི་ཚེ་མ་འོངས་པ་གི་འཆར་གཞི་འདི་ཚུ་འདི་ཁྱེད་ར་གིས་དེ་བ་དྲག་སྦེ་འབད་ཚུགས་ཟེར་བའི་གི་ཏེ་ནེམ་ཅིག་བསྟན་དོ་བཟུམ་སྦེ་མས་པ་ལགས། ཏེ་ལ་ལུ་ཅིག་འདི་ནང་ལུ་ཏེ་ཤུལ་ལས་ཀྱི་འཆར་གཞི་ཅིག་འདི་འབད་རུང་ཏེ་ཧེ་མ་འདི་བཟུམ་སྦེ་ལཱ་ངན་པ་འབདཝ་ལས་བརྟེན་ཏེ་གི་སྦེ་ད་ཧེ་མ་བཟུམ་སྦེ་མི་འགྱོ་ག་ཟེར་ཏེ་རང་ནི་བློ་སྟོབས་ཅིག་མ་ཐོབ་པ་ལས་བརྟེན་ཏེ་གི་སྦེ་སླབ་རུང་ཨ་ཙི་ཅིག་ཡང་ཟ་སུ་ཟབ་ཅིག་འདི་མི་ལེ་ཤ་ཅིག་ར་འདུག་ལགས། ཏེ་ཨིན་རུང་ཏེ་མི་རང་རང་སོ་སོ་གི་མནོ་བསམ་བཏང་ཐངས་དང་རང་རང་སོ་སོ་གི་འབད་ཐངས་བཅའ་ཐངས་འདི་མ་པ་ར་མི་འདྲ། ད་མཇུག་ར་མ་པ་ཁྱེད་ར་གིས་སླབ་ནི་ཡོད་པ་ཅིན་གསུང་འདི་མ་པ་མཇུག་མ་བསྡུ་ཨིན་རུང་གོ་སྐབས་བྱིན་གེ་ལགས། ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁྱེད་ར་གི་མི་ཚེ་གནས་སྟངས་ཁྱེད་ར་གི་མི་ཚེ་ནང་གི་གདོང་ལེན་འདི་ལས་བརྟེན་ཏེ་གི་སྦེ་ད་ཁྱེད་བཟུམ་སྦེ་གི་སྟབས་བདེ་མ་བདེཝ་ཐོན་མི་ལེ་ཤ་ཡོད་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ན་གཞོན་འདི་ཚུ་ལེ་ཤ་ཡོད། ཏེ་ད་འདི་བཟུམ་སྦེ་ད་ལྟོ་མེད་ག་ཟེར་བ་ཅིན་ད་ལྟོ་ཡང་ལེ་ཤ་ཅིག་ར་ཡོད་ལགས། ག་ཅི་འབདཝ་དྲག་ག། ངེའི་མི་ཚེ་འདི་དེ་བ་དྲག་སྦེ་ལེགས་ཤོམ་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་ང་ཨ་ནི་བཟུམ་མའི་གི་ས་གོ་ནང་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་ང་གིས་ག་ཅི་ཟེར་མི་འདི་འབདཝ་དྲག་ག་སྨོ། ག་གིས་ཟེར་མི་འདི་ཆ་རོགས་འབད་ཚུགས་ག་ཟེར་ཨ་ནི་བཟུམ་སྦེ་མནོ་བསམ་བཏང་། ཏེ་ལ་ལུ་ཅིག་ཁ་འཐེན་ཏེ་གི་སྦེ་ཆ་རོགས་འཚོལ་ཏེ་གི་སྡོད་མི་ལེ་ཤ་ཅིག་ར་ཡོད་ལགས། ཏེ་ཆ་རོགས་འབད་གེ་ཟེར་ཁོང་ར་གི་གནས་སྟངས་ཅིག་ཧ་མ་གོ་བའི་སྒང་ལས་ཏེ་ཁོང་ར་གི་མི་ཚེ་འདི་ཏེ་དེ་སྦེ་ར་ད་ལྟོ་འཕྲོ་བརླག་བཏང་སྡོད་མི་ལེ་ཤ་ཅིག་ར་ཡོད། ཏེ་འདི་ཚུ་གིས་འབད་རུང་ཏེ་ཧ་གོ་ནི་གི་དོན་ལས་ཁྱེད་ར་གིས་ཤེས་ནི་རེ་འབད་བ་ཅིན། ཨ་ནི་མ་ཞུ་བའི་ལས་མར་ང་ར་གི་ཨམ་སྲུ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་ཟེར་ཞུ་ནི་སྦེ་ལགས། ཏེ་མོ་གིས་ཨ་ནི་རི་ཀ་བ་རི་ཡུ་ཊརན་འདི་བལྟ་ཡང་བལྟ་འོང་ཟེར་ཞུ་ནི་སྦེ་ལགས། ཏེ་ང་ར་གི་པིརིན་སི་པཱལ་གྱིས་ཡང་བལྟ་བལྟ་དོ་འོང་། ཏེ་ང་རའི་ཨ་ཞང་རྒཔོ་གིས་ཡང་བལྟ་དོ་འོང་། ང་ར་གི་ཨམ་སྲུ་གི་ཨ་པ་གིས་ཡང་བལྟ་དོ་འོང་། ཏེ་ང་ལུ་རྒྱབ་སྐྱོར་མཛད་མི་ང་ར་གི་སློབ་དཔོན་འདི་ཚུ་གིས་ཡང་བལྟ་དོ་འོང་། ཏེ་ནཱ་བུ་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ནཱ་བུ་ཚུ་གིས་འབདཝ་ད་ལུ་ད་ལྟོ་ང་ཨ་ནི་སི་ཊེཇ་ནང་ལུ་ཨིན་མི་འདི་ཨ་ནི་ཟེར་ཞུ་ནི་སྦེ་ལགས། ཏེ་ང་རའི་ཨམ་སྲུ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་པས། ང་ངན་རྐྱབ་ཞིནམ་ལས་ཨམ་སྲུ་ལུ་གནམ་མེད་ས་མེད་ཊོར་ཅར་འབད་ཡི་ལགས། མོ་ར་གི་ཕེ་མི་ལི་གིས། ག་ཅི་སྦེ་ངན་རྐྱབ་སྨོ། ཨ་ནི་བུཚ་ད་ཅིག་ཨ་ནི་གིས་ག་ཅི་འབད་ཚུགས་ཁྱོད་ལུ། ཨ་ནི་གིས་ག་ཅི་འབད་ཚུགས་ཁྱོད་ལུ་བཀོ་བཞག་འོང་ད། ཁྱོད་ལུ་བཀོ་བཞག་པས་ད། ག་ཅི་འབདཝ་ཁྱོད་མི་ཚེ་འདི་ཡར་སོ་ཡི་ད། ཁྱོད་བུམོ་ཨིན། ང་བཅས་ཀྱི་ལུགས་སྲོལ་ནང་འབད་བ་ཅིན་ཏེ་ཝནསི་ངན་རྐྱབ་ཞིནམ་ལས་ཨམ་སྲུ་གིས་དོ་རུང་སོ་སོ་ངན་རྐྱབ་མི་བཏུབ་པས་ཏེ་ལགས། བུམོ་འདི། ང་བཅས་ཀྱི་སའུ་དརན་གྱི་ནང་འབད་བ་ཅིན། ལུང་པ་རེ་ལོ་མཚམས་ཀྱི་ནང་འབད་བ་ཅིན། དེ་ལས་ད་ཁྱོད་ཀྱི་མི་ཚེ་འདི་འཕྲོ་བརླག་ཡར་སོ་ཡི་ད། ཁྱོད་ག་ཅི་འབད་ནི་སླབ་པས། གནམ་མེད་ས་མེད་ཕེ་མི་ལི་གིས་ཊོར་ཅར་འབད་ལགས། དེ་འབད་རུང་ཕེ་མི་ལི་གིས་ལུ་མ་ནེ་བར་མོ་ང་ལུ་གནམ་མེད་ས་མེད་ང་ལུ་རྒྱབ་སྐྱོར་མཛད། གཅིག་གིས་གཅིག་ཏེ་ལེགས་ཤོམ་སྦེ་མཐུན་ལམ་བཟོ་ང་བཅས་ནི། དེ་ལས་ང་ལུ་ལེགས་ཤོམ་བཟོ་ནི་འདི་གིས་མོ་གིས་མེན་ར་ངེའི་ཨམ་སྲུ་གིས་སླབ་ཨིན་པས་ལགས། ཨ་ནི་སི་ཊེཇ་ནང་ལུ་བཀལ་མི་འདི། ཧེ་མ་འདི་ང་ལུ་ཏི་རུ་ཅིག་ཡང་མེད། ག་རི་ཟེར་རུང་རོགས་ཀྱི་ག་རི་འདི་ཏེ་ལིཕ་ལེན་སྦེ་འགྱོ་དགོ། ཧེ་མ་འདི་ང་ལུ་ཏི་རུ་ཅིག་མ་འདི། ད་ལྟོ་ང་ལུ་བེངཀ་བེ་ལེནསི་ཡོད་ལགས། ང་ར་གི་དཀོན་མཆོག་གསུམ་གྱི་བཀའ་དྲིན་གྱིས་ང་ར་གི་ཨམ་སྲུ་གི་རྒྱབ་སྐྱོར་གྱིས་འབདཝ་ད་ལུ་ཏེ་གནམ་མེད་ས་མེད་ང་ལུ་རྒྱབ་སྐྱོར་གྱིས་འབད། དེ་ལས་ཕའི་ནེན་ཤལ་ཡང་གནམ་མེད་ས་མེད་བླེ་སིང་ཐོབ། ད་ང་ར་ལང་ལབ་ཅ་ཅིག་ད་ང་ར་གི་བུ་ཨམ་སྲུ་ལུ་ལང་ནི་ཏི་རུ་ཡོད་ཟེར་ཞུ་ནི་སྦེ་ལགས། ཏེ་ང་གིས་ཌོ་ནེ་ཤཱན་ནི་ཧ་ལམ་འབད་ཡི་ལགས། རང་དྲག་པའི་སྒང་ལས་ངོ་ཤེས་མི་ལེ་ཤ་ཅིག་འོང་པ་ཏེ་མི་འོང་པ། ཧེ་མ་ང་ལུ་ཁྱོད་ངེའི་ཁྱིམ་ནང་འོང་མི་དགོ་པས། ཨརཝ་རྐུ་ཁྱོད་ཀྱིས་ཚོདམ་བཟོ་ལྟོ་བཟོ་སླབ་མི་འདི་ཚུ་གིས་ད་ལྟོ་ང་ལུ་ཀོལ་རྐྱབ་སྦེ། ང་ལུ་ཏེ་ཨ་ནི་སྦེ་པོརོབ་ལེམ་ཐོན་མི་ཨ་ཙི་ཅིག་ཞུ་དགོ་པས་ཁྱོད་ནཱ་ལས་ཡར་འབད་མར་འབད། དེ་འབདཝ་ད་ལུ་ང་གིས་ད་ལྟོ་ག་ར་ལུ་བྱིན་ཏེ་ར་ཡོད་ཟེར་ཞུ་ནི་སྦེ་ལགས། ང་ར་གི་ཕེ་མི་ལི་འདི་ཚུ་ང་ར་གིས་ད་ལྟོ་སི་ཊོང་བཟོ་སྟེ་ཡོད་ལགས། ཏེ་ང་ར་གི་ཨ་ཞིམ་ལུ་ཚོང་ཁང་ནང་བྱིན། ནུམོ་ལུ་ཧོ་ཊེལ་ཅིག་བྱིན། ཡར་མར་འབད་འབད་ང་ར་གི་སྤུན་ཆ་འདི་ང་གིས་ད་ལྟོ་ག་ར་སྒྲིང་སྒྲིང་འབད་དེ་ལགས། ང་བཅས་ཀྱི་ལུགས་སྲོལ་ནང་འབད་བ་ཅིན་ཏེ་ཨ་པ་དང་ཨའི་གིས་ཏེ་བལྟ་དགོ་པས་ལགས། ཏེ་ཨ་པ་དང་ཨའི་མེདཔ་ཤུལ་ལས་ད་ང་ར་བུ་ང་ར་རྐྱངམ་ཅིག་ཨ་ཅོ་ཡང་འགྱོ་འོང་ཅི་ལགས། ཨ་ཅོ་ཡང་འགྱོ་འོང་ཅི། ང་གིས་ད་ཅི་སླབ་མཇལ་སོང་ནུག་ལགས། ཨ་ཅོ་ཡང་འགྱོ་འོང་ཅི་ལགས་ང་གིས། དེ་ལས་ང་ར་རྐྱངམ་ཅིག་ཨིན་འདི་གིས་ཏེ་ད་ང་ར་གི་ཕེ་མི་ལི་ལུ་ང་གིས་བལྟ་དགོ་ཞུ་ནི་སྦེ་ལགས། ཨ་ཞིམ་སྦོམ་ཆུང་ཀུ་འདི་ཚུ་ལུ་ང་གིས་ག་ར་བལྟ་དགོ་ཞུ་ནི་སྦེ་ལགས། ཏེ་ང་ར་ཨ་ཞིམ་སྦོམ་ལུ་ང་གིས་ཕཱརམ་ཅིག་བཙུགས་ཅི་མ་ཚད་རང་ང་ཏེ་ང་ར་གི་ནུམོ་འདི་ཚུ་ལུ་གནམ་མེད་ས་མེད་རྒྱབ་སྐྱོར་ག་ར་ལུ་རྒྱབ་སྐྱོར་མཛད། ཏེ་ང་ར་སྤུན་ཆ་འདི་ཚུ་ད་ལྟོ་ག་ར་ང་བཅས་མཐུན་ལམ་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་མཐུན་ལམ་ལེགས་ཤོམ་ཡོད། ད་ད་ལྟོ་ཡང་ང་རེ་བ་དང་སྨོན་ལམ་ཨ་ནི་སྦེ་ར་ཡོད། ད་ལྟོ་ད་ང་བཅས་ཀྱི་ཤུལ་མ་ཕིའུ་ཅར་ནང་ཡང་ཨ་ནི་སྦེ་ར་ང་བཅས་ཀྱི་མཐུན་ལམ་ལེགས་ཤོམ་སྦེ་འགྱོ་བཅུག་པའི་རེ་བ་དང་སྨོན་ལམ་བཏབ་གེ་ཟེར་ཞུ་ནི་སྦེ་ལགས། ད་ཁྱོད་ར་གི་ན་གཞོན་དང་ད་དེ་བཟུམ་སྦེ་ཁྱོད་ར་གི་གསུང་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འབད་ཚུགས་ཟེར་མི་འདི་གུ་གཞི་བཞག་སྟེ་གིས་སྦེ་ཁྱོད་ཀྱིས་སྨོ་ཤིག། ད་རང་གི་མི་ཚེ་འདི་འཕྲོ་བརླག་ཡར་སོ་ཡི་ཟེར་མནོ་བསམ་བཏང་མ་བཏང་པར་འབད་ཞིནམ་ལས་ང་གིས་ག་ཅི་མནོ་བསམ་བཏང་སྟེ་འབད་རུང་ང་གིས་ག་བཟུམ་ཅིག་བྱ་བ་བརྩམས་ཏེ་འབད་རུང་ང་གིས་ག་ཅི་བཟུམ་ས་སྟེང་ས་གོ་ལྷོད་དེ་འབད་རུང་ང་གིས་མནོ་དོ་བཟུམ་སྦེ་ང་ར་གི་རེ་བ་བསྐྱེདཔ་བཟུམ་འདི་མ་པ་ལས་ར་འགྱོ་མི་བཏུབ་པས་ཟེར། ལ་ལུ་ཅིག་སེམས་ཤིག་དབུགས་སྐམ། ཏེ་མཐར་ཐུག་ས་སུ་ཆང་དང་སྨྱོ་རྫས་ལག་ལེན་འཐབ་ཨིན་པས། དེ་ཚུ་འབད་མི་ལེ་ཤ་ཅིག་ར་ཡོད་ལགས། ད་དེ་སྦེ་ཨིན་ན་ཟེར་བ་ཅིན་དེ་སྦེ་མི་བདེན་མས་པ་ལགས་སྨོ། དཔྱེ་བ་ཅིན་ཁྱོད་ཀྱིས་ད་ལྟོ་འབད་ཚུགས་པས། ད་ལྟོ་ཁྱོད་ཀྱིས་ད་ལྟོ་ང་ཨ་ནི་བཟུམ་མའི་ལག་ལེན་འཐབ་ནི་ང་ལུ་དངུལ་ཕོགས་ཡོད་ཅི་ལོ་མ་དངུལ་ཨ་ནེམ་ཅིག་གསོག་འཇོག་འབད་དེ་གིས་ཡར་མར་ཨིན་ཟེར་མི་འདི་ཁྱོད་ར་གིས་ངོམ་སྟེ་མེན་མས་པ་ལགས། ཁྱོད་ར་གི་མི་ཚེ་ནང་ལུ་ལཱ་རྩ་འགེངས་འབདཝ་ལས་བརྟེན་ཏེ་གིས་སྦེ་རང་ང་ར་གིས་འབད་ཚུགས་ཚུགས་ཨིན། ད་དེ་བ་དྲག་སྦེ་ང་ར་གིས་འབད་ནི་ཟེར་ཁྱོད་ར་གིས་སེམས་ཤུགས་ཐོབ་སྟེ་ཐོབ་འབད་ཞིནམ་ལས་ཁྱོད་ར་ནང་ན་ལས་སྤྲོ་བ་ཅིག་གིས་ཁྱོད་ར་ལུ་བལྟ། ཁྱོད་ར་གི་མི་ཚེ་ནང་ལུ་བལྟ། ཁྱོད་ར་གི་བཟའ་ཚང་ནང་ལུ་བལྟ། ཁྱོད་ར་གིས་ངལ་རངས་ཏེ་གིས་སྦེ་ཁྱོད་ར་སླབ་ཨིན་པས། ཨ་ནི་འབདཝ་ད་ལུ་ད་འདི་ཚུ་གི་གནས་སྟངས་ལུ་ཧེ་མའི་མི་ངོམ་འདི་ཚུ་ལུ་ཁྱོད་ར་གིས་ཁོང་ར་ལུ་སླབ་ནི་ཅིག་ཨ་ནི་རེ་ཁྱོད་ར་གི་གསུང་འདི་ལུ་གཞི་བཞག་སྟེ་གིས་སྦེ་དེ་སྦེ་མ་འབད་ད་ལས་ཕར་དེ་བ་དྲག་སྦེ་འབད་ཟེར་ཁྱོད་ར་གི་ཉམས་མྱོང་དང་འཁྲིལ་སླབ་པ་ཅིན་ལགས་ཡོད་པ་ཅིན་ཤེས་ནི་རེ། ད་ང་བཅས་ར་གི་ན་གཞོན་ཚུ་ལུ་ལགས། ཏེ་ང་ཁྲོམ་ཁ་ལས་ཕར་འགྱོཝ་ད་ཧེ་མ་གི་ནུ་གཅུང་འདི་ཚུ་ག་ར་ངོ་ཤེས་མི་འདི་ཚུ་གིས་སའིཌ་བྱིན་འོང་ལགས་ང་བཅས་ལུ། ཨ་ཅོ་སྦོམ་ཨིན་པས། ཨ་ཅོ་འོང་ནུག་སླབ་སྦེ། ཏེ་ད་རེས་ནངས་པ་ན་གཞོན་འདི་ཚུ་གནམ་མེད་ས་མེད་མཐོང་ཡི་ལགས། སྨྱོ་རྫས་ལག་ལེན་འཐབ་ནི་འཐབ་འཛིང་འབད་མི་ཡར་ཨིན་ལོ་མར་ཨིན་ལོ་ཧ་ལམ་ཅིག་མཐོང་ཡང་མཐོང་ཡི། ཏེ་ནིའུསི་ནང་ལས་ཕར་ཧ་གོ་ཡི། ཏེ་ཁ་ཕེསི་བུཀ་ནང་ལས་ཕར་ཡང་བི་ཌིའོ་དང་གཅིག་ཁར་བའི་རལ་འགྱོ་མི་འདི་ཚུ་མཐོང་ཡི་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་ད་ག་ར་གིས་ཨ་ནི་བཟུམ་མནོ་དོ་འོང་ལགས། ད་ང་གིས་གནམ་མེད་ས་མེད་ཤུགས་བཏོན་མས་ཟེར། ཁོ་གནམ་མེད་ས་མེད་འཇིགས་སྐྲག་བཏོན་མས་ཟེར། ཁོ་གི་བློ་སླབ་ཐངས་འདི་ཨ་ནི་སྦེ་འདུག། ཁོ་ཨ་ནི་སྦེ་ཨིན་པས་ལོ། ཏི་རུ་ཨ་ནི་སྦེ་འདུག་ལོ། ང་གིས་སླབ་སླབ་མེན་ཟེར་ཞུ་ནི་སྦེ་ཨིན་ལགས། དཔྱེ་གཏམ་ལུ་སླབ་དོ་བཟུམ་སྦེ་ད་རིས་ཀྱི་ཉིནམ་འདི་ད་རིས་ཀྱི་ཉིནམ་འདི་དཔེ་གི་ཉིནམ་དང་ནངས་པ་གི་ཉིནམ་འདི་སྐར་མ་གི་ཉིནམ་ཨིན་སླབ་དོ་བཟུམ་སྦེ་ལགས། ཏེ་ང་ཡང་ཏེ་ཤུགས་བཏོན་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་ལུ་ང་ཨ་ནི་སི་ཊེཇ་ནང་ལས་འོངམ་འདི་གིས་ཏེ་ད་ང་བཅས་ར་གི་ན་གཞོན་ཚུ་ལེགས་ཤོམ་འགྱོ་འོང་ག་ཟེར་སླབ་སྦེ་ཙམ་ཅིག་ཨ་ནི་ཡུ་ཊརན་འོང་སྦེ་ཏེ་ཨ་ནི་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ཡུཐ་འདི་ཚུ་ད་རེས་ནངས་པ་གནམ་མེད་ས་མེད་ཤུགས་བཏོན་མས་ལགས། ཏེ་ཨ་ནི་བཟུམ་སྦེ་ཨ་ནི་ཤུགས་བཏོན་མི་འདི་just for a short period of time ཙམ་ཅིག་མས་པ་ལགས། ཏེ་ཡུན་རིང་ཐུང་ཀུ་ཅིག་གི་དོན་ལས་ཙམ་ཅིག་མས་པ། དེ་ལས་ཨ་ནི་འབད་ནི་འདི་གིས་མནོ་ཟེར་འདི་ལག་ལེན་འཐབ་མ་གནང་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་སྤུན་ཆ་དང་གཅིག་ཁར་ཕམ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་སྦེ་སྡོད་ན་ཏེ་ཌྲགསི་འདི་ཡུཛ་འབད་མནོ་ཟེར་ཡུཛ་འབད་བ་ཅིན་ཏེ་ལེགས་ཤོམ་མེན་མས་ཟེར་ཞུ་ནི་སྦེ་ཨིན་ལགས། ད་ང་གནམ་མེད་ས་མེད་རི་གེ་རེཊ་ཟ་དོ་ལགས། ཏེ་ཧེ་མ་ལས་ར་ཨ་ནི་བཟུམ་སྦེ་ད་ལྟོ་ལཱསཊ་སི་ཊེཇ་ནང་འོངམ་འདི་ཙམ་ཅིག་ཧ་གོ། ཨ་ནི་སྦེ་ཧ་གོ་ཡི། གཞན་འདི་ངེ་གི་ཨའི་ད་ལྟོ་ང་གཅིག་ཁར་སྡོད་དེ་འོང་ལགས། ཏེ་ང་བཅས་སྤུན་ཆ་གིས་འབདཝ་ད་ཙམ་ཅིག་ཤེས་ཤེས་ཟེར་ཞུ་ནི་སྦེ་ལགས། གཞན་ཨའི་ད་ལྟོ་སྡོད་དེ་འོང་ལགས། ཏེ་ཨ་ནི་འབད་ནི་འདི་གིས་རང་གི་སྤུན་ཆ་ནང་ཡང་པོརོབ་ལེམ་ཨ་ནི་སྦེ་ཐོནམ་མས་ལགས། མནོ་ཟེར་གྱིས་འབདཝ་ད་ལུ། ཏེ་ཨ་ནི་འབད་ནི་འདི་གིས་མནོ་ཟེར་ལོ་ཌྲགསི་ལོ་ཏམ་ཁུ་ལོ་ཆང་ལོ་ཨ་ནི་བཟུམ་འདི་མ་པ་ལས་ར་རྩ་དང་སྤུ་ལས་ར་མཛད་མ་ད་ཞུ་ནི་སྦེ་ལགས། ང་བཅས་ཡུཐ་ལུ་ཏེ་ང་བཅས་ཡུཐ་འདི་as the saying goes, youth is the pillar of the country ཟེར་མས་པ། ཏེ་ཨ་ནི་འབད་ནི་འདི་གིས་ཡུཐ་ར་སྒྲིང་སྒྲིང་མེད་པ་ཅིན་ང་བཅས་ཀྱི་རྒྱལ་ཁབ་འདི་ལེགས་ཤོམ་མི་འགྱོ་ཟེར་ཞུ་ནི་སྦེ་ལགས། ཏེ་ང་བཅས་ཡུཐ་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་དཔེ་ཆ་ནང་སི་པོརཊསི་ནང་འབད་རུང་ར་ཆོས་ཡོན་ཏན་ནང་འབད་རུང་ར་ཏེ་ལྕོགས་གྲུབ་ལེན་སྦེ་སྡོད་ན་ཏེ་རང་ལུ་འཐུང་དགོ་མནོ་བ་ཅིན་ཏེ་ཨ་ཙི་ཙི་ཨ་ཙི་རེ་འཐུང་དགོ་མནོ་བ་ཅིན་ཏེ་ད་མ་པ་ལས་ཨེ་ཌིཀཊ་ཨིན་པས་འཐུང་དགོ་མནོ་བ་ཅིན་ཏེ་ཏེ་ཁ་བུཀ་དཔེ་ཆ་ལྟ་ནི། Best way to recovery from the addiction འདི་ཨ་ནི་མས་པ། བུཀ་འབད་བུཀ་དཔེ་ཆ་ལྟ་སི་ཊོ་རིས་འདི་ཚུ་དེན་སི་ཊོ་རིས་འདི་ཚུ་འབྲི་ཡང་ཞབས་ཁྲ་རེ་འཐེན་གི་ཊར་རེ་བཏང་ཡང་ཌྲམ་རེ་དཀྲོག་ཡང་ཇོ་གིང་རེ་རྐྱབ་ཡང་ཨ་ནི་སྦེ་སྡོད་པ་ཅིན་ཏེ་སྤང་ཚུགས་པས་པ་ལགས་ཨ་ནི། ཌྲགསི་འདི་ཚུ་འདི་བཀོ་བཞག་ཚུགས་པས་པ། ཏེ་རང་གིས་ཏེ་དེ་ལས་ཨོ་བར་ར་འབད་ར་མ་ཚུགས་པ་ཅིན་ཏེ་སའི་ཀེ་ཊིག་ནང་འགྱོ་སྦེ་ཀོན་སཱལཊ་ཅིག་འབད་ཌི་ཊོགསི་ཅིག་འབད་བ་ཅིན་ག་ར་འཐོན་འགྱོཝ་མས་པ་ལགས། ཌི་ཊོགསི་འབད་བ་ཅིན་ག་ར་རང་གི་གཟུགས་ནང་ཡོད་མི་ཨ་ནི་ནེ་ཀོ་ཊིག་འདི་ཚུ་འཐོན་འགྱོཝ་མས་པ་ལགས། ཨ་ནི་འབད་ནི་འདི་ཌི་ཊོགསི་འབད་ལེགས་ཤོམ་སྦེ་དེ་ལས་ད་ང་བཅས་ཀྱིས་མནོ་དོ་ཌྲགསི་འཐུང་མི་འདི་ཚུ་འདི་ག་ར་གིས་ཌྲགསི་འཐུང་མི་འདི་ཚུ་ལུ་བཟོ་མི་འོང་ལགས། ཁོ་ག་ཅི་འབད་མི་ཚུགས། ཁོ་ལྟ་མི་ཁོ་ཡར་སོ་ཡི་ཁོ་འབད་མི་ཚུགས། དེ་འབདཝ་ད་ལུ་ད་ང་བཅས་ཌྲགསི་འཐུང་མི་འདི་ཚུ་མནོ་ཟེར་ལག་ལེན་འཐབ་མི་འདི་ཚུ་ལེགས་ཤོམ་འགྱོ་བ་ཅིན་ཨིག་ཛམ་པཱལ་འགྱོ་ནི་མས་ཟེར་ཞུ་ནི་སྦེ་ལགས། ད་ང་ལུ་ག་གིས་ཧེ་མ་ལེགས་ཤོམ་མེད་པས་ལགས། ད་ལྟོ་འདི་ཟ་ཡི་པ་ཆེ་བ་གདོང་ཡང་གནམ་མེད་ས་མེད་ལེགས་ཤོམ་ཡར་སོང་སྟེ་ཧེ་མ་འདི་གནམ་མེད་ས་མེད་བི་ལེཀ་སྦེ་ཏེ་ཡར་མར་ཏེ་ད་ལྟོ་འདི་གོ་ལ་ལེགས་ཤོམ་གྱོན་མཆིལ་མ་ལེགས་ཤོམ་ཅིག་སྡོད། ཨམ་སྲུ་ཨ་ལོ་པ་གནམ་མེད་ས་མེད་ཏེ་པ་ཀ་བ་ཡར་སོ་ནུག་ཟེར་སླབ་སྦེ་ང་ལུ་བཀའ་དྲིན་བསམ་ནི་རྒྱབ་སྐྱོར་ཟེར་མི་འདི་ཙམ་ཅིག་ཡོད་ལགས་ད་ལྟོ། དེ་ལས་ཨ་ནི་འབད་ནི་འདི་གིས་ང་ར་གི་འབྲུག་རྒྱལ་ཁབ་ཀྱི་ཡུཐ་འདི་ཚུ་ལུ་ང་ར་གིས་ཟེར་ཟེར་རུང་ཨ་ནི་ཨིན་ལགས། ཌྲགསི་མནོ་ཟེར་འདི་ཚུ་མ་པ་ལས་ར་ལག་ལེན་འཐབ་མ་གནང་ཟེར་ཞུ་ནི་སྦེ་ལགས། ང་གིས་ཞུ་ནི་ཟེར་རུང་དེམ་ཅིག་ར་ཨིན་ལགས། ཏེ་ང་བཅས་ར་ཡུཐ་འདི་ཚུ་ལེགས་ཤོམ་སྦེ་སྡོད། Stay safe. ཏེ་མནོ་ཟེར་འདི་ལག་ལེན་འཐབ་མ་གནང་ཟེར་ཞུ་ནི་སྦེ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཁྱོད་མཇུག་ཅིག་ང་འདྲི་དགོ་པས། ད་ཁྱོད་ད་ཅི་གོང་ལུ་ཡང་ཞབས་ཁྲ་རེ་བརྩམས་སྦེ་ཐོན། ཏེ་མི་འདི་ད་ཅི་ནཱ་ལས་ཕར་ཡོད་ཟེར་སླབ་སྟེ་ཏེ་མ་པ་ང་གཅིག་གཉིས་འདི་མཐོང་མཐོངམ་བཟུམ་སྦེ་ལགས། ཏེ་རང་སོ་སོ་གི་ཨི་གོ་གི་ཁ་སྐད་དང་འཁྲིལ་ཏེ་གིས་སྦེ་ལ་ལུ་ཅིག་སྤྲོ་བ་འདི་ལུ་བཞག་སྟེ་གིས་སྦེ་ཞབས་ཁྲ་འཐེནམ་ཨིན་པས། ཏེ་ལ་ལུ་ཅིག་འདི་ནང་ལུ་སྤྱིར་བཏང་རང་སོ་སོ་སྤྲོ་བ་བསྐྱེད་དེ་གིས་འཐེནམ་ཨིན་པས། ཚིག་གཅིག་གཉིས་ཅིག་འཐེན་ཚུགས་ག་ཅིག། བཏུབ་ལགས། ད་ཞབས་ཁྲ་གི་ཐད་ཁར་སྤྲོ་བ་གི་ཐད་ལུ་སྨོ། ད་འཐེན་ཏེ་ཧ་ལམ་འཐེན་ཡི། ད་ང་ཡང་ཏེ་Voice of Bhutan འགྱོ་ནི་གི་སེམས་བསྐྱེད་ཡོད་ལགས། ནེགསིཊ་ཨེ་པི་སོཌ་ནེགསིཊ་ཨ་ནི་སི་ཛན་ནང་འགྱོ་ནི་གི་སེམས་བསྐྱེད་ཡོད། ད་བཏུབ་སྟེ་ལགས། ཅིག་བཏང་གེ་ལགས། ད་ཨའུ་རྣམ་རྒྱལ་འཇིགས་ཀྱིས་ང་ཨའུ་རྣམ་རྒྱལ་འཇིགས་གནམ་མེད་ས་མེད་དགའ་ལགས། ཏེ་ཨའུ་རྣམ་རྒྱལ་འཇིགས་ང་ལུ་མེ་སེཇ་རྐྱབ་སྦེ་གནམ་མེད་ས་མེད་ལེགས་ཤོམ་སྦེ་འོང་། ཨའུ་རྣམ་རྒྱལ་འཇིགས་ཀྱིས་ད་ལྟོ་ཚུན་ཚོད་ཀོ་ཨོར་ཌི་ནེ་ཊར་འབད་དེ་སྤྲོ་སྣང་སྟོན་སྦེ་འདི་ཚེ་ཁ་ཙ་ལགས་མི་འདི། ད་ངེའི་མི་ཚེ་ནང་སྤྲོ་སྣང་འདི་ཧེ་མ་ལས་ར་བསྟན་ཚར་ཡི་ཞུ་ནི་ལགས། སྤྲོ་སྣང་སྟོན་སྦེ་འདི་ཚེ་ཁ་ཙ་ཁྱེད་རའི་མེད་པའི་སྡུག་བསྔལ་ད་རིས། ནངས་པ་ང་ཡང་ནཱ་ལུ་མི་སྡོད་འོང་། ངན་འགྲོ་མི་རྟག་འཆི་བའི་སྡུག་པའི་ཚེ། ཧེ་མའི་འདི་ཚེ། ལགས་ལགས་སོ། བཀའ་དྲིན་ཆེ། མ་པ་ད་ང་བཅས་ཀྱི་ཧོངས་ཏོ་ལས་འབད་རུང་ཁྱོད་ར་གི་རེ་བ་ག་ཅི་ཡོདཔ་ཨིན་ན། ད་ལས་ཕར་འབད་ནི་བྱ་ནི་འདི་ཚུ་ག་ཅི་ར་ཡོད་རུང་ཏེ་ལེགས་ཤོམ་སྦེ་ར་མཐར་ཕྱིན་ཏོག་ཏོ་སྦེ་ལེགས་ཤོམ་སྦེ་ར་གྲུབ་ཤོག་ཟེར་བའི་གི་ང་བཅས་ཧོངས་ཏོ་ལས་རེ་བ་དང་སྨོན་ལམ་འདི་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ཁྱོད་བཟུམ་མའི་གི་སྟབས་བདེ་མོ་འདི་ཧེ་མ་གི་གནས་སྟངས་ལས་བརྟེན་ཏེ་གིས་སྦེ་སྟབས་བདེ་མོ་འདི་བྱུང་མི་ལེ་ཤ་ཅིག་ར་ད་ཅི་གོང་ལུ་ཞུ་དོ་བཟུམ་སྦེ་དེ་ཚུ་འབད་དེ་འབད་རུང་ཁྱོད་ར་གི་ལམ་སྟོན་དང་བསླབ་བྱ་ད་དེ་བཟུམ་སྦེ་གཙོ་བོ་ར་ཁྱོད་ར་ར་འབདཝ་འདྲཝ་ཅིག་འབད་བ་ཅིན་ཁྱོད་ར་གི་གཉེན་དང་གྲོགས་ལས་བརྟེན་ཏེ་གིས་སྦེ་ཁྱོད་ཀྱི་མི་ཚེ་འདི་ཨ་ནེམ་ཅིག་མཐར་འཁྱོལ་ཅན་ཅིག་སྦེ་བྱུང་བྱུངམ་མས། ཏེ་མམ་གིས་ར་སླབ་སྦེ་ག་ཅི་ར་འབད་དེ་འབད་རུང་ཁྲེ་ཁྲེ་ཏེ་རང་གི་སྤྱི་བོ་དང་འཁྲིལ་དགོ་ཟེར་སྨོ། ཏེ་ཁྲེ་ཁྲེ་རང་གི་བསོད་བདེ་བསོད་ནམས་དང་གཅིག་ཁར་འཁྲིལ་དགོ་ཟེར་དེ་ཡང་ཨིན་ལགས། ཏེ་ཨིན་རུང་ད་ཁྱོད་ཀ་འདི་བསོད་བདེ་བསོད་ནམས་ཏེ་སྲིད་པ་ལྷ་གིས་སྲིད་མ་པ་རང་གིས་སྲིད་ཟེར་སླབ་མས་པ། སྲིད་པ་ལྷ་གིས་སྲིད་འོང་དེ་འབདཝ་ད་ལུ་རང་གི་ཧོངས་ཏོ་ལས་རྩ་འགེངས་དགོ་ཟེར་བའི་གི་བློ་ཅིག་མེད་པ། ཏེ་ཨ་འདི་ཁོང་གིས་འབད་འོང་ལོ་ཟེར་སླབ་སྦེ་རང་སྒུག་སྡོད་པ་ཅིན་ཏེ་ནམ་ཅིག་འདི་འགོ་འཐེན་ཚུགས་པར་ལཱ་ཁག་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁྱོད་ར་གི་གསུང་འདི་གནམ་མེད་ས་མེད་ཏེ་གཅིག་ལས་ད་ཁྲིད་སི་སི་ཏེ་གཅིག་ལས་ད་གནམ་མེད་ས་མེད་ག་ར་གིས་འབད་རུང་ཏེ་སེམས་ཁར་བཅག་བསྐྱེད་དགོ་པའི་གི་ག་ར་གིས་འབད་རུང་སེམས་ཁ་ལུ་བཞག་དགོ་པའི་གི་སེམས་ཁ་གི་དྲན་གསོ་ཅིག་མས་ལགས། ད་ཨ་ནི་འབདཝ་ད་ལུ་ཏེ་བི་དན་ས་ན་ཡ་སི་ཁྱོད་ར་གི་མི་ཚེ་འདི་ཏེ་ད་རེས་བ་དྲག་སྦེ་ཏེ་ཤུལ་ལས་འབད་དེ་འབད་རུང་ཁྱོད་ར་གིས་ཆང་དང་སྨྱོ་རྫས་ལག་ལེན་འཐབ་སྡོད་མི་མི་ངོམ་འདི་ཚུ་འབད་དེ་འབད་རུང་ཁྱོད་ར་གིས་ཆེ་འདི་འབད་རུང་ཏེ་ནཱ་ལས་རིམ་ནང་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ཁྱོད་ར་གི་ལམ་སྟོན་དང་བསླབ་བྱ་ཏེ་ད་ལས་ཕར་འབད་བ་ཅིན་ཁྱོད་ར་ནཱ་རྒྱང་མཐོང་ནང་ལས་ཐོན་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཡང་ཅིན་ཐོན་འོང་ག་ཡང་མི་ཤེས་ལགས། ངོ་མ་སྦེ་ཁྱོད་འབད་དེ་འབད་རུང་སྨོ་ཤིག། ཝའི་ཁྱོད་ཀྱིས་ཨ་ནི་བཟུམ་གསུང་ཅི་འདུག་ང་བཅས་ཤེས་ར་མ་ཤེས་ཟེར། རྒྱང་མཐོང་ནང་ཐོནམ་ད་ལས་གིས་མ་ཤེས། ཏེ་ཁྱོད་ཀྱིས་ག་དེ་སྦེ་བཞག་བཞགཔ་སྨོ་ཟེར་ལོག་ཚུར་སྦེ་དྲི་མི་ཡང་ཐོན་འོང་ལགས། ཏེ་ཨིན་རུང་ཡང་དེ་ཚུ་ལུ་ཡང་ཁྱོད་ར་གིས་ཆ་རོགས་དེ་ཚུ་འཕྲོ་མཐུད་དེ་ར་འབད་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ག་དེ་འབད་རུང་ཏེ་ད་རེས་ཨེ་པཱལ་སོ་ལུ་ཤཱན་གྱི་ཧོངས་ཏོ་ལས་ཏེ་ཁོང་གི་ཧོངས་ཏོ་ལས་ང་བཅས་ལས་རིམ་ནང་ལུ་བཅའ་མར་གཏོགས་མི་འདི་ཚུ་ལུ་ཏེ་ངལ་ར་དང་ཡིད་ཆེས་བཀའ་དྲིན་དགའ་ཚོར་གྱིས་ཁོང་ར་གི་ཧོངས་ཏོ་ལས་ཏེ་གསོལ་རས་རེ་རེ་གནང་སྟེ་འགྲུལ་འཕྲིན་ཁྲེ་ཁྲེ་འགྲུལ་འཕྲིན་ཊེབ་ཁྲེ་ཁྲེ་འགྲུལ་འཕྲིན་མོ་བཱའིལ་ཕོན་རེ་རེ་གནང་སྟེ་ཡོད་ཟེར་ཞུ་ནི་ལགས། ཨེ་པཱལ་སོ་ལུ་ཤཱན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་འཇིག་རྟེན་ཕན་བདེ་ཚོགས་པ་གི་ཧོངས་ཏོ་ལས་ཨིན་ལགས། ད་གནམ་མེད་ས་མེད་སྦོམ་མེད། ཏེ་དེ་འབདཝ་ད་ལུ་ཏེ་ང་བཅས་རྟེན་འབྲེལ་གྱི་ཚིག་ཟེར་སླབ་མས། ཏེ་ལ་ལུ་ཅིག་སླབ་སྟོང་མེནམ་ཅིག་སླབ་མས། ད་དེ་ཚུ་ཡང་ཏེ་གཙོ་བོ་ར་ཁྱོད་ར་གི་མི་ཚེ་མཐར་འཁྱོལ་ཅན་ཏེ་ད་ལས་ཕར་འབད་དེ་འབད་རུང་ཁྱོད་ར་གི་དཔེ་སྟོན་བཏུབ་པའི་གི་མི་ངོམ་བཟུམ་སྦེ་ར་སྡོད་དགོ་ཟེར་སྨོ་ཤིག། ང་བཅས་ར་ན་གཞོན་འདི་ཚུ་གིས་ག་ར་ང་བཅས་ར་རབ་རུབ་སྦེ་ཏེ་ཆང་དང་སྨྱོ་རྫས་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་ལོ་10་ནང་20་གི་ཤུལ་ལས་ད་ཆང་དང་སྨྱོ་རྫས་ཀྱི་ཏེ་ལག་ལེན་འཐབ་མི་གི་གནད་དོན་འདི་ང་བཅས་ཀྱིས་ལེགས་ཤོམ་སྦེ་ཏེ་མ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་འདི་ལོ་10་ནང་20་གི་ཤུལ་ལས་ཏེ་ག་དེ་སྦེ་འགྱོ་འོང་ག་ཟེར་བའི་གི་ང་བཅས་ཀྱིས་མནོ་བསམ་ར་བཏང་མི་ཚུགས་པས་ཟེར། ད་ད་རེས་མི་ཚེ་ལེགས་བསྒྱུར་འགྱོ་མི་མི་ངོམ་འདི་ཚུ་གདོང་ཁར་འཐོན་སྦེ་ཁོང་ར་གིས་འབད་ག་དེ་སྦེ་འབད་ཚུགས་ཚུགས་ཨིན་ན། ཁོང་ར་གི་ཧེ་མ་གི་གནས་སྟངས་འདི་ག་དེ་སྦེ་ཤར་ཤརཝ་ཨིན་ན། ད་ལྟོ་མི་ཚེ་འདི་ག་དེ་སྦེ་སྐྱོངམ་ཨིན་ན་འདི་ཚུ་ཤེས་པའི་འབདཝ་ད་ལུ་གཞན་མི་འདི་ཚུ་གིས་འབད་རུང་ཏེ་ཧ་གོ་ནི་མས་ཟེར། ཏེ་ཁོང་ར་གིས་ཏེ་ང་བཅས་རྒྱབ་སྐྱོར་འདི་ཚུ་གནང་སྟེ་ར་ཡོད་ཟེར་ཞུ་ནི་ལགས། འཇིག་རྟེན་ཕན་བདེ་ཚོགས་པ་ལུ་ག་ཅི་ཏེ་བཀའ་དྲིན་ཆེ། ཏེ་ང་བཅས་ར་ནང་འཁོད་ལས་ཐོན་པའི་གི་སྨན་རྫས་དང་བསང་རྫས་ཁོང་གིས་གནང་སྟེ་ཡོད་ཟེར་ཞུ་ནི་ལགས། ག་ཅི་ཏེ་བཀའ་དྲིན་ཆེ་ལགས། ལགས་སོ། དེ་དང་གཅིག་ཁར་ལུ་ད་རེས་ཅིག་ལས་ད་སྤྲོ་བ་ཡང་བྱུང་ཡི། ད་ག་དེ་སྦེ་སླབ་མ་ཤེསཔ་ཅིག་ཨིན་པས་ལགས། ལས་རིམ་འདི་ད་མི་ངོམ་རང་རང་སོ་སོ་གི་གསུང་མ་འདྲཝ་མ་འདྲཝ་འོངམ་ད་ལུ་ངོ་མ་ར་ལས་རིམ་གཟིགས་མི་ཚུ་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ད་ཁོང་ར་གི་ ཏེ་ལཱ་འདྲཝ་མ་འདྲཝ་གི་གནས་སྟངས་ཤར་མི་བྱ་བ་ངན་པའི་གི་ལཱ་འབད་མི་དེ་ལས་དོ་དམ་གྱི་འོག་ལུ་འཛུལ་ཡི་ལོ། དེ་ལས་ཁྲིམས་སྲུང་འགག་སྡེ་གིས་འཛིན་བཟུང་འབད་ལོ། ཕར་འགྱོ་ཚུགསཔ་ཅིག་ལུ་ཨ་ནི་ཚུ་གནམ་མེད་ས་མེད་མནོ་བསམ་བཏང་དགོཔ་མེད་ལགས། ཏེ་འདི་ཚུ་འདི་ཏེ་ང་བཅས་ར་འདི་ནང་ལུ་ཏེ་ཆུ་རྒྱུག་པའི་ཞོར་ཁར་རང་འཐག་འདྲེས་སླབ་མས་པ་ལགས། ཏེ་ང་བཅས་ར་སྲུང་བཏང་པའི་ཞོར་ཁ་ལུ་ཨིན། དེ་འབདཝ་ད་ལུ་ཏེ་ཁོང་ར་གིས་འདི་ཚུ་གི་གནས་སྟངས་ལས་བརྟེན་ཏེ་གིས་སྦེ་ཁོང་ར་གིས་ཧ་གོ་འབད་ཞིནམ་ལས་ད་ལྟོ་གི་མི་ཚེ་གི་གནས་སྟངས་འདི་ག་དེ་སྦེ་སྐྱོང་དོ་ག་ཟེར། མི་ཨ་ནི་འདི་གི་མ་འོངས་པ་གི་འཆར་གཞི་ག་བཟུམ་འདུག་ག་ཟེར་མི་འདི་ལེགས་ཤོམ་སྦེ་མཁྱེན་དགོཔ་འདི་འདི་ཨིན་ཟེར་ཞུ་ནི་ལགས། ག་དེ་སྦེ་ཨིན་རུང་ཏེ་མི་ཚེ་ལེགས་བཅོས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་འདྲ་ཤུལ་མམ་གྱི་ལས་རིམ་ཕུལཝ་ད་གཅིག་ཁར་ག་ར་སྐུ་གཟུགས་བཟང་པོ་བྱུང་ཟེར་ཞུ་ནི། བཀའ་དྲིན་ཆེ། ཏེ་གང་ལྟར་སྤྱིར་བཏང་ཏེ་ད་ཅི་སྦེ་ང་ལས་ཉིནམ་གཅིག་འདི་བི་ཚ་སྦེ་ཕོག། ཏེ་བཤད་དེ་ར་འབདཝ་མས་པ་ལགས། འཐུང་ཆུ་ནི་སྦེ་ར་བཤད་དེ་འབདཝ་བཟུམ་སྦེ། ཕོག་སྦེ་ང་ལས་ཨཔ་འདི་གིས་སླབ་དོ་བཟུམ་སྦེ་རྒས་ཤོས་འདི་གིས་སླབ་དོ་བཟུམ་སྦེ་གང་ལྟར་ཅིག་འདི་བཏང་དགོ་པས། གང་ལྟར་ཅིག་བཏང་ཞིནམ་ལོག་ཟེར། ཨ་ནི་སྦེ་ཕོག་པས་ཟེར། དེ་ཤུལ་དེ་སྦེ་མནོཝ་མས་པ་ལགས། ད་འདི་ཚུ་ཨིན་ན་ཟེར་བ་ཅིན་མ་པ་ལས་མེན་མས་ཟེར་ལགས། སེམས་ཀྱི་ནད་གཞི་ར་ཨིན་མས། It's just ཨ་ནི་མས་པ་ལགས། ད་སའི་ཀེ་ཊིག་ཨི་ཤུ། མེན་ཊ་ལི་ཊི། མི་གི་མནོ་ཐངས་ཅིག་མི་གི་ཟེར་མནོཝ་ཅིག་ར།